ད་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་གིས་ནཱ་ལོག་རྒྱ་གར་ནང་ལུ་ཏེ་བྱོན་ནི་སྦེ་འབད་བའི་སྐབས་ལུ་ད་དེའི་སྐབས་ལས་བླམ་དགུང་ལོ་ཡང་བགྲེས་སོ་འབད་ནི་འདི་གིས་ད་སློབ་མ་འདི་ཚུ་དང་མར་པ་ཁོ་རའི་གི་གསང་ཡུམ་ཡུམ་བདག་མེད་མ་འདི་ཚུ་གིས་ཏེ་རྒྱ་གར་ནང་ལུ་ལམ་ཐག་རིངམ་སྦེ་ལམ་དང་ཉེན་ཁ་ཆེ། དེ་འབདཝ་ལས་བརྟེན་ཏེ་ད་བླམ་རྒྱ་གར་ནང་ལུ་ཏེ་བྱོན་མ་ཚུགས། ཏེ་ཡང་ཅིན་སྲས་དར་མ་མདོ་སྡེ་བཏང་གེ་ཟེར། ཏེ་ཡང་ཅིན་ད་བོད་ལུ་བླམ་བྱོན་མི་གི་གདམས་ངག་འདི་ཚུ་གིས་ར་ཏེ་ད་འཐུས་པས། དེ་འབདཝ་ལས་བརྟེན་ཏེ་ད་རྒྱ་གར་ནང་མ་བྱོན་པར་བོད་ལུ་ར་བཞུགས་ནི་ཡོདཔ་ཅིག་ཟེར་ག་དེ་སྦེ་གསོལཝ་བཏབ་རུང་ཏེ་བླམ་མར་པ་གིས་གསན་མ་བཏུབ་པར་ཏེ་བླ་མ་གིས་ད་ཁོ་བླམ་ནཱ་རོ་པའི་སྐུ་མདུན་ལུ་ཨིན་ཅི་མིན་ཅི་རྒྱ་གར་ནང་ལོག་སྟེ་སྦེ་ཏེ་བླམ་ཚར་གཅིག་མཇལ་བར་ལོག་འོང་ནི་གི་དམ་བཅའ་ཕུལ་ཡི། དེ་འབདཝ་ལས་བརྟེན་ཁོ་བླ་མའི་རྒྱ་གར་ནང་མ་འགྱོ་བ་ཅིན་ཏེ་བླ་མ་ལས་དམ་བཅའ་ཞུ་མི་འདི་དང་འགལ་ཡི། ལས་ཁས་བླངས་དམ་བཅའ་ཉམས་འོང་སྟེ་ཁོ་ཤི་སོཔ་དྲག་ཟེར་ད་ཨ་ནི་སྦེ་གསུངས་ཏེ་སྦེ་རྩ་ལས་གསན་མ་བཏུབ་པར་ཏེ་རྒྱ་གར་ནང་ལུ་འདི་བྱོན་ནི་ཨིན་པའི་གི་སྐོར་ལས་ཏེ་རྒྱ་གར་ནང་ལུ་ལམ་དང་འདི་ཚུ་ཉེན་ཁ་ཆེ་ས་ཅིག་རུང་དེ་གིས་གླགས་ཁེལ་མ་ཚུགས་པའི་སྐོར་ལས་ཉེན་ཁ་མེད་པའི་སྐོར་ལས་ཏེ་མགུར་མ་ཅིག་དེ་སྦེ་གསུངས་གནང་། དཔལ་ནཱ་རོ་མཻ་ཏྲིའི་ཞབས་ལ་འདུད། ངེད་ནཱ་རོའི་དྲུང་དུ་དམ་བཅའ་བ། དགོས་པ་ཕྱོགས་གཅིག་ཡོད་པའི་ཕྱིར། ད་བླམ་ཁོ་རའི་གི་རྩ་བའི་བླམ་ནཱ་རོཔ་དང་མཻ་ཏྲིཔ་གཉིས་ལུ་ཕྱག་འཚལ་ཏེ་སྦེ་ད་བླམ་མར་པ་ཁོ་རྒྱ་གར་ནང་ལས་འོང་པའི་སྐབས་ལུ་ཏེ་ནཱ་རོ་གི་སྐུ་མདུན་ལུ་ཏེ་ལོག་རྒྱ་གར་ནང་ལུ་ཚར་གཅིག་ལོག་ནི་ཟེར་ཏེ་དམ་བཅའ་མི་འདི་ཏེ་དགོས་པ་ཏེ་སྦོམ་ཅིག་ཡོད་གསུངས། དེ་འབདཝ་ལས་བརྟེན་ད་གསུང་མཁའ་འགྲོའི་བརྡ་སྤྲོད་བསྐུལ་མཛད་པའི་བླ་མ་དྲན་ཏེ་བཟོད་གླགས་མེད་ཟེར། དེ་འབདཝ་ལས་བརྟེན་ཏེ་མཁའ་འགྲོ་མ་འདི་ཚུ་གིས་ད་ཉམས་སྣང་ལུ་ཏེ་ལོག་རྒྱ་གར་ནང་ལུ་ནཱ་རོ་པའི་སྐུ་མདུན་འོངམ་སྦེ་ཏེ་བརྡ་བསྐུལ་འབད་དེ་ཟེར་ལུང་བསྟན་གནང་སྟེ་ཟེར། དེ་འབདཝ་ལས་བརྟེན་ཏེ་བླམ་མར་པ་ཁོ་ཏེ་བླམ་ནཱ་རོ་པ་ལ་སོགས་པ་དྲན་ཏེ་སྦེ་ཏེ་འབད་ར་མ་ཚུགས་གསུངས། ང་ཅི་ལས་ཐུག་ཀྱང་རྒྱ་གར་ལ་འགྲོ། འཆི་བ་སྲོག་ལ་བབ་པའི་རྒྱ་གར་ལ་འགྲོ། དེ་འབད་ནི་འདི་ང་ག་ཅི་ལུ་ཐུག་ས་ཅི་རུང་ཨིན་ཅི་མིན་ཅི་རྒྱ་གར་ལུ་འགྱོ་དགོ། ང་རའི་གི་སྲོག་ལུ་ཏེ་དེ་ལས་བབ་མཐོང་ཡི་ས་ཅི་རུང་རྒྱ་གར་ལུ་འགྱོ་དགོ་གསུངས། ཨེ་མ་དཔལ་ཐང་ཐང་དུ་ཆེ་ལགས་ཀྱང་། ང་ལ་རྣམ་ཤེས་རླུང་བཞིན་གྱི་གདམས་པ་ཡོད། དེ་རྡོ་གྲོགས་ཕལ་གྱི་དོ་ཟླ་མིན། རྒྱ་གར་ནང་ལུ་འགྱོཝ་ད་ལུ་ལམ་གནམ་མེད་ས་མེད་ཐག་རིངམ་ཐང་གནམ་མེད་ས་མེད་སྦོམ་འདི་ཚུ་བརྒལ་འགྱོ་དགོ་པས། ཨིན་པས་ཨིན་རུང་བླམ་མར་པ་ང་ལུ་ཏེ་ད་ངེ་གི་རྣམ་ཤེས་རླུང་ལུ་ཞོན་འགྱོ་དོ་བཟུམ་གྱི་གདམས་ངག་ཡོད་གསུངས། ཏེ་ད་ང་བཅས་མི་སྤྱིར་བཏང་ལ་ཁ་ལ་ཇ་ལ་ཤིན་ཏུ་གྲང་ལགས་ཀྱང་། ང་ལ་གཏུམ་མོ་མེ་འབར་གྱི་གདམས་ངག་ཡོད། དེ་དམྱལ་གྱི་ཕལ་གྱི་དོ་ཟླ་མིན་ཟེར། ད་ཨ་ནི་རྒྱ་གར་ནང་འགྱོཝ་ད་ལུ་ཏེ་ད་བོད་ལས་ནེ་པཱལ་ལུ་མ་ལྷོད་པའི་གི་ས་གོ་ལ་ལུ་ནངས་པ་གནམ་མེད་ས་མེད་ཁ་འཐོར་ནི་དེ་གིས་ཏེ་ཉིམ་ཟེར་མི་འདི་རྩ་ལས་མི་ཕོག། དེ་ནང་གནམ་བྱཱར་འཁྱིལ་སྦེ་ཨིན་ཟེར་ད་སློབ་མ་འདི་ཚུ་གིས་དེ་སྦེ་ཞུ་དོ་སྨོ། ད་ཨ་ནི་ས་ཆ་འདི་ཚུ་ནང་པ་ཏེ་ད་ཨ་རྟག་ར་འཁྱིལ་ཆགས་སྦེ་གནམ་མེད་ས་མེད་བྱང་ཁྲ་ཨིན་ས་ཅི་རུང་ཏེ་བླམ་མར་པ་ཁོ་ལུ་གཏུམ་མོ་མེ་འབར་གྱི་གདམས་ངག་ཡོད་ཟེར་མས། ང་བཅས་ར་ནཱ་རོ་ཆོས་དྲུག་འདི་གཏུམ་མོའི་གདམས་ངག་ཟེར་མི་ཅིག་སྦེ་ཨ་ནི་ཏེ་ཉམས་ལེན་ཡོད་པ་ཅིན་ཨ་ནི་གི་གཟུགས་འདི་ཚ་ཏོག་ཏོ་སྦེ་སྦེ་ཏེ་ད་འཁྱིལ་ད་འདི་ཚུ་ཞུ་ཚུགས་གསུངས་མས་པ། ཨ་ནི་གི་གདམས་ངག་ཡོད། དེ་དམྱལ་གྱི་ཕལ་གྱི་དོ་ཟླ་མིན་ཟེར་ཏེ་ཨ་ནི་ཕྱ་རོགས་ཀྱི་གོ་ལ་སྤྱིར་བཏང་ཅིག་གི་དོ་ཟླ་མིན་ཟེར། དེ་འོ་ཏེ་ཁྱད་པར་དུ་འཕགས། ཅི་ལ་ཐུག་ཀྱང་རྒྱ་གར་ལ་འགྲོ། འཆི་བ་སྲོག་ལ་བབ་ཀྱང་རྒྱ་གར་ལ་འགྲོ། བལ་པོ་ཤིན་ཏུ་ཚད་པ་ཆེ་ལགས་ཀྱང་། ང་ལ་འབྱུང་བ་རོ་སྙོམས་ཀྱི་གདམས་ངག་ཡོད། དེ་བཟང་དྲུག་ཕལ་གྱི་དོ་ཟླ་མིན་ཟེར། ད་ནེ་པཱལ་དང་རྒྱ་གར་ནང་ལུ་གནམ་མེད་ས་མེད་ཚད་པའི་ས་ཅི་རུང་ཏེ་བླམ་ནཱ་རོ་ལུ་ད་ས་ཆུ་མེ་རླུང་ཨ་ནི་འབྱུང་བ་བཞི་འདི་ཏེ་ག་ར་ཅོག་ར་འཐདཔ་སྦེ་བཟོ་ཚུགས་པའི་གི་ཉམས་ལེན་གྱི་གདམས་ངག་ཡོད་ཟེར། ད་ཨ་ནི་བཟང་དྲུག་ཕལ་ཟེར་སྨན་བཟང་དྲུག་ཡོདཔ་ང་བཅས་ར་ཚད་པའི་ན་ཚ་བྱུངམ་ད་ལུ་སྨན་བཟང་དྲུག་བྱིན་དགོ་པ། ཨ་ནི་སྨན་བཟང་དྲུག་སྤྱིར་བཏང་གི་དོ་ཟླ་མེད་ཟེར། ད་དེ་ཡོད་ནི་འདི་གིས་འབྱུང་བ་རོ་སྙོམས་ཀྱི་གདམས་ངག་ཡོད་ནི་འདི་གིས་ཚད་པ་གིས་གླགས་ཁེལ་མི་ཚུགས་ཟེར། གཏུམ་མོ་མེ་འབར་གྱི་གདམས་ངག་ཡོད་ནི་འདི་གིས་ཏེ་གྲང་བ་འདི་གིས་གླགས་ཁེལ་མི་ཚུགས་ཟེར། རྣམ་ཤེས་རླུང་བཞིན་གྱི་གདམས་ངག་ཡོད་ནི་འདི་གིས་ཏེ་ཐང་ག་དེམ་ཅིག་སྦོམ་སུ་ཅིག་ར་དེ་གིས་གླགས་ཁེལ་མི་ཚུགས་ཟེར། ཐུག་ཀྱང་རྒྱ་གར་ལ་འགྲོ། འཆི་བ་སྲོག་ལ་བབ་ཀྱང་རྒྱ་གར་ལ་འགྲོ། ཆུ་བོ་གངྒཱ་ཆུ་རུ་ཆེ་ལགས་ཀྱང་། ང་ལ་རྣམ་ཤེས་མཁའ་ལྡིང་གི་གདམས་ངག་ཡོད། དེ་གྲུ་གཟིངས་ཕལ་གྱི་དོ་ཟླ་མིན། ལས་ཅི་ལ་ཐུག་ཀྱང་རྒྱ་གར་ལ་འགྲོ། འཆི་བ་སྲོག་ལ་བབ་ཀྱང་རྒྱ་གར་ལ་འགྲོ། རྒྱ་གར་ནང་གི་ཆུ་བོ་གངྒཱ་འདི་གནམ་མེད་ས་མེད་སྦོམ་ཨིན་ས་ཅི་རུང་ཏེ་བླམ་མར་པ་ལུ་རྣམ་ཤེས་ད་རྒྱ་གར་ནང་གི་ཆུ་བོ་གངྒཱ་འདི་གནམ་མེད་ས་མེད་སྦོམ་ཨིན་ས་ཅི་རུང་བླམ་མར་པ་ལུ་ད་རྣམ་ཤེས་འདི་བྱ་བཟུམ་སྦེ་ལྡིང་འགྱོ་ཚུགས་པའི་གི་ནམ་མཁའ་ལུ་འཕུར་འགྱོ་ཚུགས་པའི་གདམས་ངག་ཡོད་ཟེར། ཨ་ནི་འདི་ད་ང་བཅས་ར་གྲུ་དང་ཟམ་སྤྱིར་བཏང་ཅིག་གི་དོ་ཟླ་མེད་གསུངས་མས། དེ་འབདཝ་ལས་བརྟེན་ལས་ཅི་ལ་ཐུག་ཀྱང་རྒྱ་གར་ལ་འགྲོ། འཆི་བ་སྲོག་ལ་བབ་ཀྱང་རྒྱ་གར་ལ་འགྲོ། མཐའ་འཁོབ་མུ་གེ་ཆེ་ལགས་ཀྱང་། ང་ལ་དཀའ་ཐུབ་ཆུ་འཐུང་གི་གདམས་ངག་ཡོད། འདི་བཟའ་འཐུང་ཕལ་གྱི་མདོ་དང་མིན། ལས་ཅི་ལ་ཐུག་ཀྱང་རྒྱ་གར་ལ་འགྲོ། འཆི་བ་སྲོག་ལ་བབ་ཀྱང་རྒྱ་གར་ལ་འགྲོ་ཟེར། ཏེ་རྒྱ་གར་ནང་ལུ་ཡུལ་མཐའ་འཁོབ་སྦེ་བཟའ་ནི་འཐུང་ནི་མེད། དེ་བཟུམ་མའི་གི་དཀའ་ངལ་ལེ་ཤ་ཡོད་ས་ཅིག་རུང་ཏེ་བླམ་མར་པ་ལུ་ད་དཀའ་སྤྱད་ཆུ་འཐུང་གི་གདམས་ངག་ཡོད་གསུངས་མས། ད་གནམ་མེད་ས་མེད་དཀའཝ་སྤྱད་ག་དེ་སྦེ་དཀའ་ངལ་ཡོད་ས་ཅིག་རུང་དེ་གིས་ལཱ་ཁག་མ་ཚུགས་པའི་གདམས་ངག་ཡོད། དེ་ང་བཅས་ར་སྤྱིར་བཏང་གི་བཟའ་ནི་དང་འཐུང་ནི་སྤྱིར་བཏང་ཅིག་གི་མདོ་དང་མེན་གསུངས་མས། བར་དང་ཡུལ་ཕྲན་འཇིགས་ས་ཆེ་ལགས་ཀྱང་། ང་ལ་མ་མོ་ཇག་ཆེན་གྱི་གདམས་ངག་ཡོད། དེ་བདག་སྐལ་ཕལ་གྱི་མདོ་དང་མིན། ད་ལམ་བར་ན་ཁོ་ཡུལ་འདི་ཚུ་ནང་པ་ཏེ་ཨརཝ་གི་འཇིགས་པ་གཅན་གཟན་གྱི་འཇིགས་པ་ཆོམ་རྐུན་གྱི་འཇིགས་པ་ཨ་ནི་བཟུམ་འཇིགས་པ་ལེ་ཤ་ཡོད་ས་ཅིག་རུང་ཏེ་བླམ་མར་པ་ལུ་ཏེ་ད་ཨརཝ་འདི་ཚུ་གིས་གནོད་མ་ཚུགས་ལཱ་ཁག་མ་ཚུགས། ཏེ་ཨ་ནི་བཟུམ་གྱི་གདམས་ངག་ཡོད་གསུངས་མས། དེ་ཆ་རོགས་ལམ་སྐྱེལ་མི་དེ་སྤྱིར་བཏང་ཅིག་གི་མདོ་དང་མེན་གསུངས་མས། ལས་ཅི་ལ་ཐུག་ཀྱང་རྒྱ་གར་ལ་འགྲོ། འཆི་བ་སྲོག་ལ་བབ་ཀྱང་རྒྱ་གར་ལ་འགྲོ། བླ་མ་ནཱ་རོ་དང་མཻ་ཏྲི་ཡང་རྒྱ་གར་ནང་བཞུགས། དཔལ་ཞི་བ་བཟང་པོ་ཡང་རྒྱ་གར་ནང་བཞུགས། རྟེན་མ་ཧཱ་བོ་དྷི་ཡང་རྒྱ་གར་ནང་བཞུགས། ང་ལས་ཅི་ལ་ཐུག་ཀྱང་རྒྱ་གར་ལ་འགྲོ་ཟེར། ཏེ་མ་ང་རའི་གི་རྩ་བའི་བླམ་མར་པ་ཁོ་རའི་གི་རྩ་བའི་བླམ་ནཱ་རོ་པ་ལུ་མཻ་ཏྲི་པ་ལུ་ཟེར་མི་འདི་ཚུ་རྒྱ་གར་ནང་བཞུགས་ཡོད་ཟེར། དེ་ལས་དོ་རུང་ཁོ་རའི་གི་བླམ་དཔལ་ཞི་བ་བཟང་པོ་ཟེར་མི་འདི་ཚུ་རྒྱ་གར་ནང་བཞུགས་ཡོད་གསུངས་མས། དེ་འབད་ནི་འདི་གིས་ཁོ་ཨིན་ཅི་མིན་ཅི་རྒྱ་གར་ནང་འགྱོ་དགོ་ཟེར། རྟེན་མ་ཧཱ་བོ་དྷི་ཡང་རྒྱ་གར་ནང་བཞུགས་ཟེར། ཏེ་ད་ང་བཅས་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་སངས་རྒྱས་ས་གི་གནས་ད་རྡོ་རྗེ་གདན་གྱི་ཏེ་གནས་འདི་ཏེ་རྒྱ་གར་ནང་ཨིན་གསུངས་མས། དེ་འདི་གིས་ད་བླམ་མར་པ་ཁོ་ལཱ་ག་ཅི་ལུ་ཐུག་སྟེ་འབད་ས་ཅིག་རུང་ཨིན་ཅི་མིན་ཅི་རྒྱ་གར་ལུ་འགྲོ་དགོ་ཟེར། ང་ལས་ཅི་ལ་ཐུག་ཀྱང་རྒྱ་གར་ལུ་འགྲོ། འཆི་བ་སྲོག་ལ་བབ་ཀྱང་རྒྱ་གར་ལུ་འགྲོ། ཁོ་རའི་སྲོག་ལུ་བབ་ས་ཅིག་རུང་ཏེ་ཨིན་ཅི་མིན་ཅི་རྒྱ་གར་ལུ་འགྲོ་དགོ་ཟེར་ཨ་ནི་སྦེ་གསུངས་ཏེ་སྦེ་ད་ཨིན་ཅི་མིན་ཅི་རྒྱ་གར་ནང་བྱོན་ནི་སྦེ་ཏེ་ཐག་བཅད་དེ་སྦེ་འབད་བའི་སྐབས་ལུ་ཏེ་ཧེ་མ་ད་སྦྱིན་བདག་དང་སློབ་མ་འདི་ཚུ་གིས་ཕུལ་མི་འབུལ་བ་བརྒྱུད་དེ་སྦེ་འབད་བའི་གི་གསེར། དོ་རུང་སློབ་མ་འདི་ཚུ་གིས་ཏེ་གསེར་ག་ཡི་གོ་ཡི་སྦེ་བླམ་ལུ་ཕུལ་ཏེ་སྦེ་འབདཝ་ད་ཏེ་གསེར་ཀ་ཡི་གང་ཏེ་འདུག་ཟེར་མས། ཏེ་ཨ་ནི་བསྣམས་ཏེ་སྦེ་ད་ཡུམ་བདག་མེད་མ་དང་སློབ་མ་འདི་ཚུ་གིས་ཕྱག་ཞུ་མི་ཅིག་ག་དེ་འབད་རུང་ཏེ་དེ་ལས་ཁྱི་ནང་ཟེར་གསོལཝ་བཏབ་རུང་བླ་མ་གིས་གསན་མ་བཏུབ་པར་བླམ་མར་པ་ཁོ་ར་རྐྱངམ་ཅིག་ད་དེའི་སྐབས་ལུ་དགུང་ལོ་བགྲེས་སུ་ཅིག་ཡར་སོང་ལོག་རྒྱ་གར་ནང་ལུ་ཏེ་བླམ་མར་པ་ཁོ་རའི་གི་བླམ་འདི་ཚུ་ལས་ཆོས་དང་གདམས་ངག་ལོག་ཧང་ཇོ་ཡོད་མི་འདི་གསན་ནི་གི་དོན་དག་ལུ་རྒྱ་གར་ལུ་བྱོན་ཡི་ཟེར། དེའི་སྐབས་ལུ་བླམ་མར་པ་རྒྱ་གར་ནང་ལུ་བྱོན་པའི་སྐབས་ལུ་བྱོན་ལམ་འདི་ཉང་སྟོད་ཟེར་བོད་ཀྱི་ས་ཆ་ཅིག་ཨིན་པས། ཨ་ནཱ་ལས་སྦེ་བྱོན་ཡི་ཟེར་མས། ཏེ་ཉང་སྟོད་ལས་བྱོནམ་ད་གཞན་གྱི་གླང་པོ་སྣ་ཟེར་དེ་བོད་ཀྱི་ས་ཆ་ཨིན་པས། ཨ་ནཱ་ལུ་ཏེ་ད་རྒྱ་གར་ནང་གི་བླམ་མཁས་པ་ད་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཟེར་མི་འདི་ཏེ་མར་རྒྱ་གར་ནང་ལས་ཡར་བོད་ལུ་བྱོན་ཏེ་སྦེ་ཨ་ནཱ་བཞུགས་བཞུགསཔ་མས། ཏེ་ཨ་ནི་ད་ཏེ་བླམ་ནཱ་རོཔ་མཇལ་ཏེ་སྦེ་མཛད་མཛདཔ་མས། ཨ་ནི་ཇོ་བོ་རྗེ་དཔལ་ལྡན་ཨ་ཏི་ཤ་འདི་མར་ཧེ་མ་ནཱ་ལེནྡྲ་གི་ད་སྐུ་མགྲོན་ཨིན་ཟེར་མས། ཆོས་ཁྲིམས་ཟེར་མི། ཏེ་ཁོ་རིགས་འདི་རྒྱལ་པོ་གི་རིགས་ཨིན་མས། རྒྱལ་པོའི་སྲས་ལས་ཏེ་དགེ་སློང་ནང་ལུ་འཛུལ་འཛུལཝ་ཨིན་པས། ཏེ་གནམ་མེད་ས་མེད་པཎྜི་ཏ་མཁས་པ་ཞི་ཞིང་དུལ་བ་ཅིག་ཡོད་ཟེར་མས། ཨ་ནི་ཏེ་ནཱ་རོ་པའི་སྐུ་མདུན་ལས་ཇོ་བོ་རྗེ་དཔལ་ལྡན་ཨ་ཏི་ཤ་འདི་ཏེ་མར་པ་རྒྱ་གར་ནང་བཞུགསཔ་ད་ལུ་ཁྲིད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 ་ནཱ་རོ་པའི་སྐུ་མདུན་ལུ་ཆོས་ཞུ་བར་བྱོན་ནི་ཡོད་དོ་མས། ཏེ་བླམ་མར་པ་གིས་ད་ཨ་ནི་ནཱ་རོ་པའི་སྐུ་མདུན་ལུ་ཆོས་ཞུ་བར་འོང་མི་ནཱ་ལེནྡྲ་གི་པཎྜི་ཏ་མཁས་པ་འདི་ཨིནམ་ཤེས་ཏེ་སྦེ། ད་ཇོ་བོ་རྗེ་དཔལ་ལྡན་ཨ་ཏི་ཤ་འདི་བོད་ལུ་ཏེ་སངས་རྒྱས་ཀྱི་བསྟན་པ་སྤེལ་ནི་གི་དོན་དུ་ལུ་ཏེ་བྱོན་བྱོནམ་མས། དེ་འབད་ནི་འདི་གིས་ཏེ་བླམ་མར་པ་ཡང་གནམ་མེད་ས་མེད་ཐུགས་ལུ་དགའ་བ་དང་སྤྲོ་བ་ཏེ་དད་པ་དང་དག་སྣང་འདི་ཚུ་བྱུང་ཡི་ཟེར་མས། ཇོ་བོ་རྗེ་བོད་ལུ་ད་སངས་རྒྱས་ཀྱི་བསྟན་པ་སྤེལ་བར་བྱོན་མི་འདི་ལུ། ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལུ་ཏེ་གཞན་མི་འདི་ཚུ་གིས་དཀྱིལ་ཆོག་རྡོ་རྗེ་ཕྲེང་གི་དབང་གནང་དགོ་པའི་གསོལཝ་བཏབ་སྟེ་སྦེ་ཏེ་དེ་ལས་གནང་བའི་སྐབས་ལུ་ནཱ་རོ་པས་ད་དེའི་གྲལ་ཁར་ལུ་ཏེ་ཞུ་ཞུཝ་ཨིན་པས། དེ་གིས་ཇོ་བོ་རྗེ་ལུ་མར་པ་གིས་ད་ངེ་གི་རྩ་བའི་བླམ་ནཱ་རོ་པ་ཨིན། ནཱ་རོ་པ་འདི་ག་ཏེ་བཞུགས་ག་ཟེར་ཏེ་ཞུ་སྟེ་སྦེ་དེའི་སྐོར་ལས་གསུང་གྲོས་གནངམ་ད་ལུ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་གིས་ད་ནཱ་རོ་པ་སྤྱོད་པ་ལུ་བྱོན་སོ་ཡི། དེ་འབད་ནི་འདི་གིས་ད་ནཱ་རོ་པ་མི་མ་ཡིན་ལྷ་དང་འདྲེ་དཔའ་བོ་དཔའ་མོ་འདི་ཚུ་གི་ཚོགས་དཔོན་མཛདཔ་མ་གཏོགས་ཏེ་མི་དང་ཏེ་མཇལ་མི་ཚུགས་པས་ཟེར། ཏེ་ད་ཁྱོད་ར་དང་གཅིག་དེ་སྦེ་མཇལ་འོང་ག་ཡང་མི་ཤེས་ཟེར་ཏེ་ཨ་ནི་སྦེ་གསུངས་གནང་ཡི་ཟེར་མས། ཇོ་བོ་རྗེ་གིས་མར་པ། ཏེ་ཇོ་བོ་རྗེ་གིས་མར་པ་ལུ་ད་ཁྱོད་མར་རྒྱ་གར་ནང་བྱོན་ཏེ་སྦེ་ནཱ་རོ་པ་དང་ཏེ་མཇལ་ཚུགས་ག་མི་ཚུགས་མི་ཤེས། དེ་འབད་ནི་འདི་གིས་རྒྱ་གར་ནང་འགྱོ་བ་དེ་ངེ་གི་ལོ་ཙཱ་བ་སྦེ་ངེ་གི་སྐད་སྒྱུར་འབད་མི་སྦེ་སྡོདཔ་འདྲ་བ་ཅིན་ཏེ་ཁྱོད་ར་ཡང་འགྲོ་དོན་ཕྲིན་ལས་ཆེ་འོང་ཟེར་དེ་སྦེ་གསུངས་གནང་ཡི་ཟེར་མས། ཨིན་རུང་མར་པའི་གི་ཐུགས་ལུ་ད་བླམ་ནཱ་རོ་པ་དང་མཇལ་མི་ཚུགས་པའི་དཔེ་མི་སྲིད་ཟེར་དེ་སྦེ་ཐུགས་བཞེད་གནང་སྟེ་སྦེ་ཏེ་དེ་ལས་ཞལ་ལས་ཇོ་བོ་རྗེ་ལུ་མར་པ་གིས་ད་མཇལ་མ་ཚུགས་རུང་ཚར་གཅིག་ཨིན་ཅི་མིན་ཅི་རྒྱ་གར་ལུ་ཏེ་འགྱོ་ནི་ཨིན་ཟེར་ཞུ་སྟེ་སྦེ་ཏེ་རྒྱ་གར་ནང་ལུ་བྱོན་ཡི་ཟེར་ཨིན་པས། ད་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ཏེ་བོད་ལས་སྦེ་ཏེ་མར་རྒྱ་གར་ནང་ལུ་བྱོན་ནི་སྦེ་ནེ་པཱལ་དང་བལ་པོ་ལུ་ཕེབས་ཅི་ཟེར་ཨིན་པས། ད་བལ་པོ་ལུ་ཕེབསཔ་ད་ལུ་ ད་བླམ་པཎ་ཏི་པ་དང་ཅི་ཐེ་རོ་ཟེར་མི་འདི་ནཱ་རོ་པའི་གི་སློབ་མ་ཨིན། ཏེ་བླམ་མར་པ་འགོ་དང་པ་བོད་ལས་རྒྱ་གར་ནང་ལུ་བྱོན་ནི་སྦེ་བྱོནམ་ད་ཏེ་ནེ་པཱལ་ལུ་མཇལ་ཆོས་ཞུ་འབད་མི་གི་བླམ་གཉིས་འདི་ཏེ་བླམ་མར་པ་ལུ་བཀའ་དྲིན་ཅན་གྱི་བླམ་ར་ཨིན། ད་ཨ་ནི་གཉིས་དང་ཏེ་མཇལ་ཡི་ཟེར་མས། ཏེ་ཨ་ནི་གཉིས་དང་མཇལ་ཏེ་སྦེ་ནཱ་རོ་པའི་གི་ལོ་རྒྱུས་ཁོང་གཉིས་ལུ་ཞུ་བལྟཝ་ད་ལུ་ཏེ་ད་ཇོ་བོ་རྗེ་དཔལ་ལྡན་ཧེ་མ་ཡང་ཏེ་བོད་ལུ་ད་མར་པ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་དང་མཇལཝ་ད་ཤ་གིས་མར་པ་ལུ་ཏེ་ད་ནཱ་རོ་སྤྱོད་པ་ལུ་བྱོན་སོ་ཡི། དེ་འབད་ནི་འདི་གིས་ཏེ་ང་བཅས་མི་འདི་ཚུ་གིས་གནམ་མེད་ས་མེད་མཇལ་མི་ཚུགས་པས། ད་ནཱ་རོ་མི་མ་ཡིན་འདི་ཚུ་གིས་ཚོགས་དཔོན་མཛད་དེ་སྦེ་ཏེ་བཞུགསཔ་ཨིན་པས། དེ་འབདཝ་ལས་ཏེ་མི་གིས་མཇལ་མི་ཚུགས་པས་ཟེར་གསུངས་ད་སྨོ། ད་ཨ་ནི་སྦེ་ཇོ་བོ་རྗེ་གིས་མར་པ་ལུ་གསུངས་དོ་བཟུམ་སྦེ་ར་ཏེ་ཨ་ནི་བླམ་པཎ་ཏི་པ་དང་ཅི་ཐེ་བ་གཉིས་ཀྱིས་ཏེ་ད་ནཱ་རོ་སྤྱོད་པ་ལུ་བྱོན་སོ་ཡི་ཟེར་ཏེ་ཨ་ནི་སྦེ་གསུངམ་ཨིན་པས་ཟེར་མས། ད་ཁོང་གཉིས་ཆ་མར་པ་ལུ་ཏེ་ནཱ་རོ་སྤྱོད་པ་ལུ་བྱོན་སོ་ཡི། ད་མི་འདི་ཚུ་གིས་མཇལ་མི་ཚུགས་པས་ཟེར་ད་ཨ་ནི་སྦེ་གསུངམ་ད་ལུ་ད་མར་པ་སྡུག་བསྔལ་ཐོན་འགྱོ་དོ་བཟུམ་གྱི་ཏེ་སྡུག་བསྔལ་བྱུང་ཡི་ཟེར་མས། དེ་ལས་མར་པ་གིས་ད་བླམ་པཎ་ཏི་པ་དང་ཅི་ཐེ་བ་གཉིས་ལུ་ད་ནཱ་རོཔ་དང་ཏེ་རྩ་དང་སྤུ་ལས་ར་མཇལ་མི་ཚུགས་ག་ལགས་ཟེར་ཞུཝ་ད་ལུ་ཏེ་ཁོང་གཉིས་ཆ་མར་པ་ལུ་ཁྱོད་ཏེ་སློབ་མ་དམ་ཚིག་ཅན་ཏེ་དད་པ་དང་ལྡན་མི་ཨིན་པས། དེ་འབདཝ་ལས་བརྟེན་ཏེ་བླམ་ནཱ་རོཔ་འདི་ཏེ་ད་མངོན་ཤེས་ཀྱི་གཟིགས་པ་ཐོགས་པ་མེད་པའི་གི་ཏེ་བླམ་ཨིན། དེ་འབད་ནི་འདི་གིས་ཏེ་ད་ཁྱོད་རའི་གི་ཁ་རྗེ་ལས་བརྟེན་ཏེ་ད་མཇལ་ཚུགས་ག་ཡང་མི་ཤེས། དེ་འབདཝ་ལས་བརྟེན་ཏེ་ཁྱོད་ཀྱིས་བླམ་ལུ་ད་ཚོགས་ཀྱི་མཆོད་པ་འདི་ཚུ་ཕུལ། གསོལཝ་འདི་ཚུ་ག་དེ་དྲག་དྲག་བཏབ་ཟེར་ཏེ་དེ་སྦེ་གསུངམ་ཨིན་པས་ཟེར་མས། ཏེ་མར་པ་ཁོ་ར་གིས་ཨ་ནི་ཁོང་གཉིས་ཆ་ཏེ་གསུང་གནང་དོ་བཟུམ་སྦེ་ཏེ་འབད་དགོ་པས་ཟེར་དེ་སྦེ་ཐུགས་བཞེད་གནང་སྟེ་སྦེ་ཏེ་ད་རྒྱ་གར་ནང་ལུ་བྱོན་ཡི་ཟེར་མས། ཏེ་རྒྱ་གར་ནང་ལུ་བྱོནམ་ད་ལུ་ཏེ་མར་པ་ཁོ་རའི་གི་མཆེད་གྲོགས་ཨིན། དེ་ལས་ནཱ་རོ་པའི་གི་སློབ་མ་ཨིན། ཏེ་དགེ་ཚུལ་ཤེས་རབ་སེང་གེ་ཟེར་མི་ཅིག་ཡོདཔ། ཏེ་ཨ་ནི་དང་མཇལཝ་ད་ལུ་ཏེ་དགེ་ཚུལ་ཤེས་རབ་སེང་གེ་ཟེར་མི་འདི་གིས་མར་པ་ལུ་ཁྱོད་འོང་ནི་འདི་ཁྱོད་རྒྱ་གར་ནང་ལུ་ནཱ་རོ་བཞུགས་སར་འོང་ནི་འདི་ཕྱི་ར་ཕྱིས་སུ་འདུག་ཟེར། ད་ནཱ་རོཔ་ན་ཧིང་ལས་ཏེ་དེ་ལས་ད་སྤྱོད་པ་ལུ་བྱོན་ཚར་ཡི་ཟེར། དེ་ཚུན་ཚོད་ཁྱོད་བོད་ལས་ནཱ་རྒྱ་གར་ནང་ལུ་མ་འོང་པར་ག་ཅི་སྦེ་སྡོདཔ་སྨོ་ཟེར། ཏེ་དགེ་ཚུལ་ཤེས་རབ་སེང་གེ་གིས་མར་པ་ལུ་དེ་སྦེ་གསུངམ་ཨིན་པས་ཟེར་མས། ཨ་ནི་སྦེ་གསུངམ་ད་ལུ་མར་པ་གིས་དགེ་ཚུལ་ཤེས་རབ་སེང་གེ་ལུ་ཏེ་ང་བོད་ལུ་གསེར་ཡི་ཚུལ་ད་ཨ་ནི་སྦེ་སྡོདཔ་ད་ལུ་ཏེ་མཁའ་འགྲོ་མ་འདི་ཚུ་གིས་ཏེ་རྒྱ་གར་ནང་ལུ་འགྱོ་སྟེ་སྦེ་ནཱ་རོཔ་ལས་སྙན་བརྒྱུད་ཀྱི་གདམས་ངག་འདི་ཚུ་ཞུ་དགོ་པས། ཏེ་ལུང་བསྟན་དང་བསྐུལ་མ་འདི་ཚུ་ཏེ་བྱུང་ཡི་ཟེར་ཨ་ནི་ཚུ་གི་ལོ་རྒྱུས་འདི་ཚུ་ཏེ་རྒྱས་ཤིང་རྒྱསཔ་སྦེ་ཏེ་མར་པ་གིས་དགེ་ཚུལ་སེང་གེ་ཤེས་རབ་ལུ་བཤད་དེ་སྦེ་ཞུ་ཡི་ཟེར། དེ་སྦེ་དགེ་ཚུལ་སེང་གེ་ཤེས་རབ་ལུ་ཨ་ནི་སྦེ་གསུངས་ཏེ་སྦེ་ཏེ་ད་མར་པ་ནཱ་རོ་པ་མཁྱེན་ནཱ་རོ་པ་མཁྱེན་ཟེར་ཏེ་བླམ་ནཱ་རོ་པའི་གི་མཚན་ལས་འབོ་སྟེ་སྦེ་ཏེ་གནམ་མེད་ས་མེད་བཤུམས་ཡི་ཟེར་མས། ད་ཨ་ནི་སྦེ་བཤུམས་ད་དེ་ལས་དགེ་ཚུལ་གྱི་སེང་གེ་ཤེས་རབ་ཀྱིས་མར་པ་ལུ་གསེར་གྱི་གདམས་ངག་འདི་ང་གིས་ཧེ་མ་གོ་ཡང་མ་གོ། ང་ལུ་ཐོབ་ནི་ཕར་བཞག་གོ་ཡང་མ་གོ་ཟེར། ནཱ་རོ་པ་གིས་ཏེ་ང་ལུ་ད་དགེ་ཚུལ་སེང་གེ་ཤེས་རབ་ང་ལུ་ཏེ་ད་མར་པ་ཁོ་བོད་ལས་ཐོན་འོང་ཟེར་ཏེ་ལོག་ཅི་ལོག་ཅི་ར་ཨ་ནི་སྦེ་ད་ཁྱོད་ལུ་ཐུགས་ཀྱི་བརྩེ་བ་གཟིགས་པའི་གི་གསུང་ཏེ་ལེ་ཤ་ཅིག་ཏེ་ནཱ་རོཔ་གིས་ལོག་ཅི་ལོག་ཅི་ར་གསུངས་ཡི་ཟེར། ནཱ་རོཔ་སྤྱོད་པ་ལུ་བྱོན་ཡོདཔ་ད་ལུ་ཏེ་ནཱ་རོཔ་གིས་ད་ཨ་ནི་དགེ་ཚུལ་སེང་གེ་ཤེས་རབ་ལུ་ད་མར་པ་འདི་བོད་ལས་ཁོ་ཐོན་པ་ར་ཐོན་ཨ་ནི་ཅ་ལ་འདི་ཚུ་སྤྲོད་ཡི་ཟེར་ཏེ་དེ་སྦེ་བཀའ་གནང་ཡི་ཟེར། བཀའ་གནང་བ་གིས་མ་ཚད་ཏེ་ནཱ་རོ་ཁོ་རའི་གི་ཕྱག་མཚན་རྡོ་རྗེ་དྲིལ་བུ་ཐུགས་དམ་འདི་དེ་ལས་ཐང་ཁ་དང་སྐུ་ཐང་ཨ་ནི་ཅ་ལ་འདི་ཚུ་ཡང་ཏེ་ཁོ་ལུ་སྤྲོད་བཞག་དེས་ཟེར། ཏེ་ཨིན་རུང་རྡོ་རྗེ་དང་དྲིལ་བུ་འདི་ཏེ་ད་མི་གི་ཨརཝ་རྐུ་འབག་སྟེ་སྦེ་ཏེ་བྱང་ད་ཡི་ཟེར། ད་ཨ་ནི་ཐུགས་དམ་ཐང་ཁ་འདི་ཚུ་འདི་ཏེ་ད་དགེ་ཚུལ་སེང་གེ་ཤེས་རབ་ཁོ་གིས་བྱང་ད་ནི་འདྲས་མནོ་སྟེ་སྦེ་ཏེ་ཁོ་ར་གང་བྱུང་བསྣམས་ཏེ་སྦེ་ཏེ་ཁོ་རའི་གི་སྐུ་གཟུགས་དང་འབྲེལ་བ་མེད་པར་འབདཝ་ཨིན་ཟེར། ད་ཨ་ནི་སྦེ་གསུངས་སྦེ་ཏེ་དགྱེས་རྡོར་གྱི་སྐུ་ཐང་ཅིག་ཏེ་དགེ་ཚུལ་སེང་གེ་ཤེས་རབ་ཀྱིས་མར་པ་ལུ་ད་ཨ་ནི་བླམ་ནཱ་རོ་པ་གིས་ཁྱོད་ལུ་སྤྲོད་ཟེར་གནངམ་ཨིན་པས་ཟེར་སྤྲོད་གནངམ་ཨིན་པས་ཟེར། དེ་སྐབས་ལུ་མར་པ་ཏེ་བླམ་ནཱ་རོ་པ་གནམ་མེད་ས་མེད་དྲན་དྲགས་ཏེ་སྦེ་ཏེ་ད་བླམ་གནམ་མེད་ས་མེད་དྲན་ནི་དེ་གིས་ཏེ་མིག་ཏོ་ནང་ལས་མིག་ཆུ་ལེ་ཤ་ཤོར་སྤྱན་ཆབ་ལེ་ཤ་ཤོར་སྦེ་ཏེ་འབད་ཡི་ཟེར་མས། ཨ་ནི་འབདཝ་ད་ལུ་དགེ་ཚུལ་སེང་གེ་ཤེས་རབ་ཀྱིས་མར་པ་ལུ་ཏེ་ད་མར་པ་ཁྱོད་ཀྱིས་བླ་མ་ལུ་དད་པ་དང་མོས་གུས་གནམ་མེད་ས་མེད་ཡོད་ནི་དེ་གིས་ཏེ་དེ་གི་གདུང་ཤུགས་ཀྱིས་ཅིག་བླམ་ནཱ་རོ་པ་འདི་ཏེ་མངོན་ཤེས་ཐོགས་པ་མེད་པའི་གི་བླམ་འབད་ནི་དེ་གིས་ད་དེ་གི་ཐུགས་རྗེ་འདི་ཚུ་ཏེ་ད་འཛོམས་ཏེ་སྦེ་ད་ཁྱོད་ཀྱིས་བླམ་ནཱ་རོ་པ་འདི་ག་དེ་འབད་རུང་མཇལ་ཚུགས་འོང་ཟེར། ཁྱོད་ར་བོད་ལས་འབག་འོང་མི་གི་གསེར་འདི་ཚུ་གིས་ད་ཚོགས་ཀྱི་མཆོད་པ་འདི་ཚུ་ཕུལ་ཏེ་སྦེ་ཏེ་བླམ་ནཱ་རོ་པ་ལུ་ག་དེ་དྲག་དྲག་གསོལཝ་བཏབ་ཟེར། ད་ཨ་ནི་སྦེ་གསུངས་གནངམ་ཨིན་པས་ཟེར། རྗེ་བཙུན་སེང་གེ་ཤེས་རབ་ཀྱིས་མར་པ་ལུ་ཏེ་ད་དང་པ་ཁྱོད་ར་གི་ཏེ་བླམ་ཨིན། ཏེ་ང་ཁྱོད་ར་གི་བླམ་ནཱ་རོ་པའི་གི་སློབ་མ་ཨིན་མི་གིས་ད་ང་དང་མི་འགྲིག་ཟེར། ད་མར་པ་གི་བླམ་ཅིག་ཡོདཔ་རྒྱ་གར་ནང་གི་གྲུབ་ཐོབ། ད་ཨ་ནི་འབད་སར་བྱོན། ཨ་ནི་འབད་སར་བྱོན་ཏེ་སྦེ་གསོལཝ་བཏབ་ཟེར་ཏེ་གསུངམ་ཨིན་པས་ཟེར་མས། ད་ཨ་ནི་རྒྱལ་སྲས་སེང་གེ་ཤེས་རབ་ཀྱིས་གསུངས་དོ་བཟུམ་སྦེ་ར་དེ་ལས་མར་པ་གིས་ཏེ་ད་གྲུབ་ཆེན་མཻ་ཏྲི་པའི་གི་ཏེ་སྐུ་མདུན་ལུ་བྱོན་ཡི་ཟེར་མས། དེ་ལས་མར་པ་ད་བླམ་མཻ་ཏྲི་པའི་གི་སྐུ་མདུན་ལུ་བྱོན་སྦེ་ད་ཚོགས་ཀྱི་མཆོད་པ་འདི་ཚུ་ཟླཝ་གཅིག་གི་རིང་ལུ་ཕུལ་ཏེ་སྦེ་འབད་ཡི་ཟེར་མས། ད་ཨ་ནི་ཟླཝ་གཅིག་གི་རིང་ཚོགས་ཀྱི་མཆོད་པ་འདི་ཚུ་ཕུལ་བའི་སྐབས་ལུ་ཏེ་ད་རྟགས་མཚན་བྱུང་བྱུངམ་ཨིན་པས། ཏེ་མར་པ་གིས་ནཱ་རོཔ་མཇལ་ཚུགས་པའི་གི་ལུང་བསྟན་འདྲཝ་ཅིག་བྱུང་བྱུངམ་ཨིན་པས། ད་ལུང་བསྟན་འདི་ནོར་བུ་རྒྱལ་མཚན་རྩེ་ལ་ཤར། རྒྱལ་མོ་མེ་ལོང་ཟུར་མིག་དང་། བྱ་ཕུག་སྟེང་ནས་རྒྱལ་མཚན་འཕྱར། དེད་དཔོན་གྲུ་གཟིངས་གཏོང་བ་རྨིས། ཟེར་ཏེ་ད་བླམ་མཻ་ཏྲི་པ་ལུ་ད་རྨི་ལམ་བཟུམ་ཅིག་བརྟག་པ་བཟུམ་ཅིག་ཨ་ནི་བབ་བོ་ཨིན་པས། ད་ནོར་བུ་འདི་ཡང་རྒྱལ་མཚན་གྱི་རྩེ་ལུ་ཏེ་ནོར་བུ་རྒྱུད་སྡེ་དཔུང་འཇོམས་འཕྱར་ཡི་གི་འདི་རྨི་ལམ། དེ་བཟུམ་སྦེ་ཏེ་ཨམ་སྲུ་འཇའ་རིསམོ་ཅིག་གིས་མེ་ལོང་ལུ་ཟུར་མིག་བལྟ་ཡི་གི་རྨི་ལམ། བྱ་ཕུག་ཡི་གི་ལྟག་ལས་རྒྱལ་མཚན་འཕྱར་ཡི་གི་རྨི་ལམ། ཏེ་ད་གྲུ་བཏང་མི་གི་དེད་དཔོན་ཅིག་གིས་གྲུ་བཏང་འགྱོ་ཡི་གི་རྨི་ལམ་ཨ་ནི་འདི་ཚུ་གཟིགས་གཟིགསཔ་ཨིན་པས། དོན་དག་འདི་ཏེ་དཔལ་ནཱ་རོཔ་དང་མཇལ་ཚུགས་ནི་གི་ཏེ་རྟགས་དང་མཚན་མ་ཨིན་པས་ཟེར་ཏེ་མཻ་ཏྲི་པ་གིས་ཏེ་མར་པ་ལུ་ཏེ་དེ་སྦེ་བཀའ་གནང་གནངམ་ཨིན་པས། དེ་ལས་ད་མཻ་ཏྲི་པ་གིས་དོ་རུང་མར་པ་ལུ་ཏེ་ད་ཁྱོད་ར་གི་སློབ་དཔོན་ཨིན་པས། ཏེ་ད་ཁྱོད་ར་གི་བླམ་ནཱ་རོཔ་དང་ཏེ་ད་ཕར་གཅིག་གིས་གཅིག་ལུ་ཆོས་ཞུ་གཅིག་གིས་གཅིག་ལུ་ཆོས་སྟོན་གནང་འབད་མི་གི་ཏེ་ད་མཆེད་གྲོགས་ཨིན། ད་ཨ་ནི་འབད་སར་སོང་སྟེ་སྦེ་ཏེ་གསོལཝ་བཏབ་ཟེར་དེ་སྦེ་བཀའ་གནང་གནངམ་ཨིན་པས། དེ་ལས་ཏེ་དོ་རུང་བླམ་མར་པ་ད་དུག་མཚོ་ཁོལ་མའི་གླིང་ཟེར་མི་འདི་ནང་ལུ་ཏེ་ཨ་ནི་ད་ཞི་བ་བཟང་པོ་པཎྜི་ཏ་ཞི་བ་བཟང་པོ་ཟེར་མི་འདི་ཨ་ནཱ་བཞུགས་སྦེ་འདུག། ད་ཨ་ནི་པཎྜི་ཏ་ཞི་བ་བཟང་པོ་གི་སྐུ་མདུན་ལུ་འགྱོ་སྟེ་སྦེ་ཏེ་ཟླཝ་གཅིག་གི་རིང་ལུ་ཚོགས་ཀྱི་མཆོད་པ་འདི་ཚུ་ཕུལ་ཏེ་སྦེ་ཏེ་ད་ནཱ་རོཔ་ལུ་གསོལཝ་བཏབ་ཅི་ཟེར་མས། ཏེ་གསོལཝ་བཏབ་ད་ལུ་དོ་རུང་འདི་ནང་བླམ་ཞི་བ་བཟང་པོ་ལུ་ལུང་བསྟན་བཟུམ་ཅིག་སྦེ་བབ་བོ་ཨིན་པས། འདི་བླམ་ཞི་བ་བཟང་པོ་ལུ་ད་རྨི་ལམ་གྱི་བརྟག་པ་བཟུམ་ཅིག་ག་དེ་སྦེ་བབ་ནུག་ཟེར་བ་ཅིན་རྗེ་བཙུན་དཔལ་ལྡན་ནཱ་རོ་པ་གླང་པོ་ཆེའི་ལྟ་སྟངས་ཀྱིས། སྤྱན་མིག་གཉིས་ལ་ཉི་ཟླ་ཡི། འོད་ཟེར་བོད་དུ་སྐྱེ་བ་རྨིས། ནཱ་རོ་པ་དང་མཇལ་ཏེ་འོང་ཟེར། ཏེ་བླམ་ནཱ་རོཔ་འདི་གླང་པོ་ཆེ་ལུ་ཆིབས་ཏེ་སྦེ་ཏེ་ཡར་ལས་མར་སྤྱན་གཉིས་ཕྱག་ནི་སྦེ་ལྟ་སྟངས་མཛད། ད་ཨ་ནི་སྦེ་མཛདཔ་ད་ལུ་ཏེ་ཉིམ་དང་ཟླཝ་ད་སྤྱན་གཉིས་ལས་ཉིམ་དང་ཟླཝ་གི་འོད་ཟེར་འཕྲོས་ཏེ་སྦེ་འོད་ཟེར་འདི་ཡང་བོད་ལུ་ཏེ་འཕྲོ་སྦེ་དེ་སྦེ་རྨིས་ཅི། འོད་ཟེར་འདི་ཡང་བོད་ཁ་ཐུག་ལུ་ཏེ་ཁྱབ་སྦེ་ཨ་ནི་སྦེ་རྨི་ལམ་ཨ་ནི་སྦེ་གཟིགས་གཟིགསཔ་མས། དེ་འབད་ནི་དེ་གིས་ཏེ་མར་པ་ཁྱོད་ནཱ་རོཔ་དང་མཇལ་ཚུགས་ནི་ཨིན་པས་ཟེར་ཏེ་ཞི་བ་བཟང་པོ་གིས་ཏེ་རྨི་ལམ་གྱི་རྟགས་མཚན་འདི་ཚུ་ཏེ་མར་པ་ལུ་དེ་སྦེ་གསུངས་གནང་ཡི་ཟེར། ད་ཞི་བ་བཟང་པོ་གིས་དོ་རུང་མར་པ་ལུ་ད་ནཱ་རོ་པའི་གི་སློབ་མ་ཨིན་མི་ད་རྣལ་འབྱོར་མ་རུས་པའི་རྒྱན་ཅན་ཟེར་མི་དེ་རྒྱ་གར་ནང་གི་གྲུབ་ཐོབ་ཅིག་ཨིན། ནཱ་རོ་པའི་གི་སྲིངམོ་བཟུམ་ཅིག་ཨིན། སློབ་མ་ཨིན། ད་ཨ་ནི་འབད་སར་སོང་སྟེ་སྦེ་ཏེ་ཟླཝ་གཅིག་གི་རིང་ལུ་གསོལཝ་བཏབ་ཟེར་ད་ཨ་ནི་སྦེ་གསུངས་གསུངསམ་ཨིན་པས། ཏེ་ད་ཞི་བ་བཟང་པོ་གིས་གསུངས་དོ་བཟུམ་སྦེ་ར་མར་པ་གིས་ཏེ་རྣལ་འབྱོར་མ་རུས་པའི་རྒྱན་ཅན་བཞུགས་ས་ལུ་འགྱོ། དེ་ལས་ཚོགས་ཀྱི་མཆོད་པ་དེ་ཚུ་ཕུལ་ཏེ་སྦེ་ཏེ་ཟླཝ་གཅིག་གི་རིང་ལུ་གསོལཝ་བཏབ་ད་ལུ་དོ་རུང་ཏེ་ད་རྨི་ལམ་གྱི་ལུང་བསྟན་བཟུམ་ཅིག་བྱུང་བྱུངམ། རྨི་ལམ་གྱི་ལུང་བསྟན་བཟུམ་ཅིག་རུས་པའི་རྒྱན་ཅན་ལུ་ག་དེ་སྦེ་བྱུང་ཡི་ཟེར་བ་ཅིན་ད་རི་གསུམ་རྩེ་ནས་དུང་འབུད་ཅིང་། ལུང་གསུམ་མདོ་ནས་ལམ་སྣ་ཁྲིད། དུང་ནག་མར་མེ་འབར་བ་ཡིས། འཛམ་གླིང་གི་གང་བ་རྨིས། ནཱ་རོ་པ་དང་མཇལ་ཏེ་འོང་ཟེར། ཏེ་ད་རྣལ་འབྱོར་མ་རུས་པའི་རྒྱན་ཅན་བཟུམ་ཅིག་གི་ཉམས་སྣང་ལུ་ད་རི་གསུམ་འབད་མི་ཅིག་གི་རྩེ་ལས་མགུ་ཏོ་ཁ་ལས་དུང་འཕུ་ས་གི་རྨི་ལམ་ཨ་ནི་བཟུམ་གཟིགས་གཟིགསཔ་ཨིན་པས། ཏེ་ལུང་གསུམ་གྱི་མར་མཇུག་ལས་ཏེ་ལམ་ཁྱེར་འགྱོ་ཡི་གི་རྨི་ལམ། དེ་ལས་བུམ་པ་གི་ནང་ཁོག་ནང་ལུ་མར་མེ་དཀར་མེ་འབར་སྡོད་པའི་གི་རྨི་ལམ། ཨ་ནི་དཀར་མེ་དེ་གིས་འོད་དེ་གིས་འཛམ་གླིང་ཏེ་ག་ར་ཁྱབ་སྡོད་པའི་གི་རྨི་ལམ་དེ་ཚུ་གཟིགས་གཟིགསཔ་ཨིན་པས། དེ་འབད་ནི་དེ་གིས་ཏེ་རྣལ་འབྱོར་མ་རུས་པའི་རྒྱན་ཅན་གྱིས་ད་རྨི་ལམ་གྱི་རྟགས་ཨ་ནི་སྦེ་གཟིགས་ཅི། ད་མར་པ་ཁྱོད་ནཱ་རོ་དང་ག་དེ་འབད་རུང་མཇལ་ཚུགས་པས་ཟེར་དེ་སྦེ་གསུངས་གནང་ཡི་ཟེར། རྒྱལ་སྲས་སེང་གེ་ཤེས་རབ་ཀྱིས་མར་པ་ལུ་ཏེ་རྒྱལ་སྲས་སེང་གེ་ཤེས་རབ་ཁོ་ཡང་ད་བླམ་ནཱ་རོཔ་ལུ་ད་དད་པ་དང་དམ་ཚིག་མ་འཆུག་མི་ཅིག་ཨིན། དེ་འབདཝ་ལས་བརྟེན་ད་ཁོ་དང་མཉམ་ཟླཝ་གཅིག་གསོལཝ་བཏབ་གེ་ཟེར་གསུངས་ཏེ་སྦེ། ཏེ་གསོལཝ་བཏབ་ད་ལུ་ཏེ་རྒྱལ་སྲས་ཤེས་རབ་སེང་གེ་གི་ཉམས་སྣང་བཟུམ་ནང་ལུ་ཏེ་ལུང་བསྟན་ཏེ་དེ་སྦེ་བྱུང་བྱུངམ་ཨིན་པས། སེང་གེ་ཤེས་རབ་ཀྱི་གཟིགས་སྣང་ལུ་ད་རྟགས་མཚན་འདི་ག་དེ་སྦེ་བྱུང་ནུག་ཟེར་བ་ཅིན། ཏེ་བདག་གི་མྱ་ངན་ཐང་ཆེན་པོ། རྨི་ལམ་འཁྲིགས་ཏེ་གཞན་ལ་དྲིས་ཟེར། ད་ཐང་སྦོམ་ཆུང་ངུ་སྦེ་ཐང་སྦོམ་ཅིག་ནང་ལུ་ཏེ་མིག་ཏོ་ཞརཝ་འཁྱིད་དེ་སྦེ་ཏེ་གཞན་ལུ་སྤྲོད་ས་མཐོང་ཅི་ཟེར། ཏེ་ད་གཉིད་ལམ་ཨ་ནི་སྦེ་གཟིགས་གཟིགསཔ་ཨིན་པས། དེ་ཡི་མ་རིག་མིག་ཕྱེ་ནས། སེམས་ཀྱི་མེ་ལོང་བལྟས་པ་རྨིས་ཟེར། ད་ཨ་ནི་མིག་ཏོ་ཞརཝ་འདི་གིས་མ་རིག་པའི་གི་མིག་ཏོ་ཁ་ཕྱེ་སྟེ་སྦེ་ད་ ད་སེམས་ཀྱི་མེ་ལོང་ལྟ་ས་མཐོང་ཅི་ཟེར། ནཱ་རོ་པ་དང་མཇལ་ཏེ་འོང་ཟེར། དེ་འབདཝ་ལས་བརྟེན་ཏེ་ད་མར་པ་ཁྱོད་ནཱ་རོ་པ་དང་ག་དེ་འབད་རུང་མཇལ་ཚུགས་པས་ཟེར། ད་ཨ་ནི་སྦེ་གསུངས་གནང་ཡི་ཟེར། ཏེ་དོ་རུང་དགེ་ཚུལ་སེང་གེ་ཤེས་རབ་ཀྱིས་ད་མར་པ་ལུ་ཏེ་ད་ནཱ་རོ་ཁོ་རའི་གི་མཆེད་གྲོགས་རྡོ་རྗེ་སྤུན་ཏེ་རི་རི་པ་ཟེར་མི་འདི་དང་བཀའ་ཟུར་རི་པ་ཟེར་མི་ཅིག་ད་ཨ་ནི་འབད་སར་སོང་སྟེ་སྦེ་ཏེ་གསོལཝ་བཏབ་ཟེར་དེ་སྦེ་གསུངས་གསུངསམ་ཨིན་པས། དེ་འབདཝ་ལས་ཏེ་མར་པ་གིས་ད་རི་རི་པ་ཅན་དང་རི་རི་པ་ཟེར་མི་འདི་དང་བཀའ་ཟུར་རི་པ་ཟེར་མི་འདི་འབད་སར་འགྱོ་སྟེ་སྦེ་ཏེ་ཟླཝ་གཅིག་གི་རིང་གསོལཝ་བཏབ་ད་ལུ་ད་ཨ་ནི་ནཱ་རོ་པའི་གི་མཆེད་གྲོགས་གཉིས་ལུ་ལུང་བསྟན་ཨ་ནི་བབ་བོ་ཨིན། སྔོན་ཚེ་བྲམ་ཟེ་བཟང་ལྡན་ལ། རིགས་ལྡན་ཆོས་ཀྱི་རྒྱལ་པོ་ཡིས། དགེ་རྩ་སྤངས་ཚུལ་གསོལ་བཏབ་པས། འབྲས་བུ་འདི་འོང་མི་བརྗེད་མི་ཡིན་ཟེར། ད་ཨ་ནི་འདི་གི་དོན་དག་འདི་ཧེ་མ་ད་བླམ་ནཱ་རོ་པ་འདི་བྲམ་ཟེ་བཟང་ལྡན་ཟེར་མི་འདི་གི་སྐྱེ་བ་བཞེས། ད་མར་པ་ལོ་ཙཱ་བ་འདི་ད་རྒྱལཔོ་ཆོས་ཀྱི་རྒྱལཔོ་ཅིག་གི་སྐྱེ་བ་བཞེས། དེ་ལས་ད་མར་པའི་གི་མཆེད་གྲོགས་རི་རི་པ་ཟེར་མི་འདི་ཏེ་དྲང་སྲོང་དགེ་བ་ཟེར་མི་འདི་གི་སྐྱེ་བ་ལེན། བཀའ་ཟུར་རི་པ་ཟེར་མི་འདི་བྲམ་ཟེ་བཟང་པོ་ཟེར་མི་འདི་གི་ཏེ་སྐྱེ་བ་ལེན་པའི་སྐབས་ལུ་ད་ཨ་ནི་དྲང་སྲོང་དགེ་བ་དང་བྲམ་ཟེ་བཟང་པོ་ཟེར་མི་གཉིས་འཛོམས་པ་སྦེ་བཙུགས་ཏེ་སྦེ་ཏེ་རྒྱལཔོ་ཆོས་ཀྱི་རྒྱལཔོ་འདི་དང་བྲམ་ཟེ་བཟང་ལྡན་ད་མར་པ་དང་ནཱ་རོ་པ་ཨིན་པས། ཨ་ནི་ཁོང་གཉིས་ལོག་སྟེ་མར་ཏེ་ཕྱི་ཁར་མཇལ་ནི་གི་ཏེ་སྨོན་ལམ་བཏབ་སྟེ་འབདཝ་ཨིན་ཟེར་མས། ཏེ་དེའི་སྐབས་ལུ་ཏེ་ལོག་མཇལ་ནི་སྦེ་ཏེ་ཞལ་གྱིས་བཞེས་བཞེསཔ་ཨིན་ཟེར་མས། དེ་འབདཝ་ལས་བརྟེན་ཏེ་ད་ལོག་མར་པ་ནཱ་རོ་པ་དང་ཏེ་ད་མཇལ་བ་ལུ་ཐེ་ཚོམ་མིན་འདུག་ཟེར་གྱི་ལུང་བསྟན་བཟུམ་ཅིག་བབ་བོ་ཨིན། ཨ་ནི་སྦེ་གསོལཝ་བཏབ་པའི་སྐབས་ལུ་ཨ་ནི་བཀའ་ཟུར་རི་པ་དང་སྤུ་ན་རི་པ་གཉིས་ལུ་ཏེ་ཚེ་རབས་སྔོན་མ་གི་ཏེ་ཨ་ནི་སྐྱེ་བ་འདི་ཚུ་དྲན་ཏེ་སྦེ་ཨ་ནི་སྦེ་ཏེ་བྱུང་བྱུངམ་ཨིན་པས། ཨ་ཚུ་གི་བརྡ་འདི་ཚུ་བྱུང་བྱུངམ་ཨིན་པས། དེ་མི་འདི་གིས་ཁོང་གཉིས་ཆ་མར་པ་ལུ་ཏེ་ཨ་ནི་གསུངས་ཏེ་སྦེ་ད་ཁྱོད་བླམ་ནཱ་རོ་པ་དང་མཇལ་མ་ཚུགས་པའི་གི་དཔེ་རྩ་ལས་མི་སྲིད་པས། ཏེ་ད་མཇལ་ཚུགས་ར་ཚུགས་པས་ཟེར་དེ་སྦེ་བཀའ་གནང་གནང་ཡི། ད་ཨ་ནི་ད་ཅི་གི་འདི་ད་བླམ་མར་པ་གིས་ད་ནཱ་རོ་པའི་གི་མཆེད་གྲོགས་བཀའ་ཟུར་རི་པ་ཟེར་མི་ཅིག་དང་རི་རི་པ་ཟེར་གཉིས་ཡོདཔ་ད་ཏེ་རི་རི་པ་འབད་སར་འགྱོ་སྟེ་སྦེ་ཏེ་གསོལཝ་བཏབ་དོ་ཨིན་པས། དེ་ལས་དོ་རུང་བླམ་མར་པ་གིས་ད་ནཱ་རོ་པའི་གི་ཏེ་མཆེད་གྲོགས་ཏེ་བཀའ་ཟུར་རི་པ་ཟེར་མི་འདི་འབད་སར་བྱོན་ཏེ་སྦེ་ཏེ་ཟླཝ་གཅིག་ཏེ་གསོལཝ་བཏབ་ད་ལུ་ཨ་ནི་ད་བཀའ་ཟུར་རི་པ་ལུ་ལུང་བསྟན་བཟུམ་འདི་ད་ཡོངས་གྲགས་ཟླ་བའི་དཀྱིལ་འཁོར་ནི། མི་གཡོ་ཕུ་ལ་ཧ་རི་རུ། སེམས་ཉིད་ཆོས་སྐུ་མེ་ལོང་ནི། ནཱ་རོ་པ་ཡིས་བསྟན་པར་འགྱུར་རོ་ཟེར་ད་ཨ་ནི་སྦེ་བྱུང་བྱུངམ་ཨིན་པས། ཏེ་ཨ་ནི་ད་བླམ་མར་པ་ནཱ་རོ་པ་དང་ཏེ་མཇལ་ཚུགས་པའི་གི་ཏེ་བརྡ་བཟུམ་ཅིག་ཨིན་པས། ད་མར་པ་གིས་ཏེ་ད་ཁོ་རའི་གི་བླམ་དེ་ལས་ནཱ་རོ་པའི་གི་མཆེད་གྲོགས་འདི་ཚུ་འབད་སར་འགྱོ་སྟེ་སྦེ་ཏེ་གསོལཝ་བཏབ་པའི་སྐབས་ལུ་ད་བླམ་ག་ར་ལུ་ད་བརྡ་དང་ལུང་བསྟན་བཟུམ་འདི་ད་མར་པ་ནཱ་རོ་པ་དང་མཇལ་ཚུགས་པའི་གི་རྟགས་དང་མཚན་མ་ཙང་ཙ་ར་བྱུང་ཡི་ཟེར་མས། དེ་འབདཝ་ལས་བརྟེན་ཏེ་བླམ་མར་པ་ཡང་ཏེ་ཐུགས་མཉེས་ཐུགས་ལུ་ད་ནཱ་རོ་པ་དང་མཇལ་ཚུགས་ནི་མས་མནོ་སྟེ་སྦེ་ཐུགས་ལུ་དགའ་བ་དང་སྤྲོ་བ་དང་སྤོབས་པ་སྐྱེས་ཅི་ཟེར་མས། ཏེ་ད་བླམ་མར་པ་འདི་ད་ནཱ་རོ་པ་གནམ་མེད་ས་མེད་དྲན་ཏེ་སྦེ་ཏེ་མཇལ་ནི་མེད་པའི་ནི་འདི་གིས་ཐུགས་ལུ་གནམ་མེད་ས་མེད་དྲན་ཏེ་སྦེ་བཟོད་མ་ཚུགས་པར་འབད་མ་ཚུགས་པར་ཏེ་ཁྲིད་ཁྲིད་ཆ་རོགས་དང་གཅིག་ཁར་སྦེ་ཚུད། ཏེ་ཁྲིད་ཁྲིད་ཆ་རོགས་ག་ཡང་མེད་པར་ནགས་ཚལ་ཚལ་མ་ནགས་ཁྲོད་ཏེ་གྲོང་ཁྱེར་འདི་ཚུ་ནང་ལུ་ཏེ་བླམ་ནཱ་རོ་པ་འཚོལ་ཏེ་སྦེ་བྱོན་ཡི། ཏེ་བླམ་མར་པ་ནཱ་རོ་པ་འཚོལ་ཏེ་སྦེ་བྱོནམ་ད་ལུ་ཚར་གཅིག་འབདཝ་ཅིག་ཁར་ལམ་འཛོལ་ཏེ་སྦེ་ད་སྡིག་ཅན་གྱི་རྒྱལཔོ་ཅིག་གིས་ད་བཙོན་ཁང་ནང་ལུ་བཟུང་ཡི་ཟེར་ཨིན་པས། ད་ཁྱོད་ངེ་གི་མཆོད་གནས་སྦེ་ཏེ་སྡོད་ཟེར་བཙོན་ཁང་ནང་ལུ་བཟུང་པའི་སྐབས་ལུ་མར་པ་གིས་རྒྱལཔོ་འདི་ལུ་ང་ང་གི་རྩ་བའི་བླམ་ནཱ་རོ་པ་འཚོལ་འགྱོཝ་ཨིན། དེ་འབད་ནི་འདི་གིས་ཁྱོད་ཀྱི་མཆོད་གནས་སྦེ་ཏེ་སྡོད་ལོང་མེད་ཟེར་ཏེ་འགྱོཝ་ད་ལུ་འགྱོ་ནི་འབདཝ་ད་ལུ་རྒྱལཔོ་འདི་གིས་མར་པ་ལུ་ཁྱོད་འདི་ཆེ་ཏོག་ཏོ་ཨ་ལུ་ཅིག་མས། མི་ཨ་ག་ཅི་ལོ་ཁྱོད་འདི་ཆེ་ཏོག་ཏོ་གི་མི་ཅིག་མས། ད་རྒྱགས་སྐལ་ཨ་ནི་འབག་སྟེ་སྦེ་ཏེ་སོང་ཟེར། ཏེ་ཉ་གི་ཁོག་པ་ཅིག་ད་ཉ་གི་ཕོཝ་ཏེ་ཨིན་པས། ཉ་གི་ཁོག་པ་ཟེར། ཏེ་དེ་ལས་ད་ཆུམ་བྲེ་དྲུག་དེ་ཅིག་བྱིན་བཏང་ཡི་ཟེར། ད་འདི་གིས་མ་ཚད་ཏེ་དེ་ལས་ཕར་ཤར་ཕྱོགས་ཤར་ཁ་ཐུག་ལུ་ཕྲང་སྟེ་སྦེ་སོང་ཟེར། ད་ཨ་ནི་སྦེ་གསུངས་གནང་ཡི་ཟེར་མས་རྒྱལཔོ་འདི་གིས། ད་ཨ་ནི་རྒྱལཔོ་འདི་གིས་གསུངས་དོ་བཟུམ་སྦེ་ར་ཏེ་ཕྱོགས་ཤར་ཁ་ཐུག་ལུ་བྱོན་ཡི་ཟེར་མས། ད་ཨ་ནི་རྒྱལཔོ་འདི་གིས་གསུངས་དོ་བཟུམ་སྦེ་ར་ཕྱོགས་ཤར་ཕྱོགས་ཁ་ཐུག་ལུ་བྱོན་ཏེ་སྦེ་ཏེ་འཚོལ་སོང་ཡི་པས། འཚོལཝ་ད་ལུ་ཟླཝ་དང་པོ་འདི་ནང་ལུ་འཚོལ་བའི་སྐབས་ལུ་ཏེ་མར་པའི་གི་གཉིད་ལམ་ནང་ལུ་ད་རྗེ་ནཱ་རོ་པ་འདི་སེང་གེ་ལུ་ཆིབས་ཞིནམ་ལས་ཡར་སེང་གེ་ཅིག་ལུ་ཆིབས་སྦེ་ཏེ་དེ་ལས་ནཱ་རོ་པ་གིས་རྗེ་ཉིད་བྱ་ལམ་ཇི་བཞིན་དུ། ངེས་བཟུང་མེད་པར་མ་ཤེས་ན། ཁྱི་ཡི་བྱ་ཕུར་འདྲེ་མོ་བཞིན། དོན་མེད་གཡང་ལ་མི་འཁྱམ་མམ་ཟེར་ད་ཨ་ནི་སྦེ་ གསུངམ་ཨིན་པས་ཟེར་མས། ད་འདི་གི་དོན་དག་འདི་ཏེ་ད་ཤུལ་འདི་བྱ་ཡི་གི་བྱ་ནང་ཁོག་ལུ་འཕུར་འགྱོ་བཟུམ་སྦེ་ཏེ་ག་ཏེ་འགྱོ་ཡི་ན་མ་ཤེས། འབད་ཞིན་ན་ད་རོ་ཁྱི་འདི་གིས་བྱ་འཕུར་འགྱོ་ཡི་གི་གྱིབ་མ་ལུ་ཏེ་རྟིང་བདའ་རྒྱུག་འགྱོ་དོ་བཟུམ་སྦེ། ཏེ་ད་རོ་ཁྱི་གིས་བྱ་འཕུར་འགྱོ་ཡི་གྱིབ་མ་ལུ་བདའ་འགྱོ་བ་ཅིན་བྱ་བདའ་མི་ཚུགས་སྨོ། ཨ་ནི་བཟུམ་སྦེ་ཏེ་རོ་ཁྱི་ཁོ་ར་བྱག་ནང་འབུབ་རེ་ཨ་ནི་བཟུམ་སྦེ་ཉེན་ཁ་ཡོད་སྨོ། ཨ་ནི་བཟུམ་སྦེ་མར་པ་ཁྱོད་ཡང་དོན་དག་མེད་པའི་གཡང་ལུ་མི་འཁྱམ་ག་ཟེར་ད་ཨ་ནི་སྦེ་གསུངས་གསུངསམ་ཨིན་པས། མར་པ་གིས་ནཱ་རོ་པ་ད་འཚོལ་ཏེ་སྦེ་ད་ཟླཝ་བཞི་པ་འདི་སྦེ་ཟླཝ་བཞི་པ་ནང་ལུ་འཚོལ་བའི་སྐབས་ལུ་ད་ཟླཝ་དང་པ་འཚོལ་གཉིས་པ་འཚོལ་གསུམ་པ་འཚོལ་ད་ཟླཝ་གསུམ་འཚོལ་ཚར་སོང་། ད་ཟླཝ་འཚོལ་ཏེ་སྦེ་ཨ་ནི་སྦེ་ད་ཨ་ནི་ཕྱོགས་ཆ་ཁྱབ་ཁ་ཐུག་ར་འཚོལ་ཏེ་སྦེ་ཟླཝ་བཞི་འགྱོ་འགྱོཝ་ཨིན་པས། ཨ་ནི་ཟླཝ་བཞི་པ་འདི་ནང་ལུ་ལྷོད་པའི་གི་སྐབས་ལུ་ད་རི་ཅིག་གི་ཕར་ཁ་ལས་ཕར་ཏེ་རྣལ་འབྱོརཔ་གོ་ལ་སེརཔོ་རབ་རིབ་གྱོན་མི་ཅིག་ད་གོ་ལ་སེརཔོ་ད་ཨ་ཙི་སེརཔོ་ཁ་ལུ་ཏེ་དྲེག་པ་ཡོདཔ་བཟུམ་ཨ་བཟུམ་གྱོན་མི་ཅིག་ཏེ་འགྱོ་དོ་ཟེར་ཨིན་པས། ད་འདི་བླམ་ནཱ་རོ་པ་ཨིན་ན་མེན་ན་མནོ་སྟེ་སྦེ་ཐུགས་བསམ་བཞེས་ཏེ་སྦེ་ཏེ་དེ་ལུ་སྡོད་ཅི་ཟེར་མས། དེ་ལུ་གང་ཡང་སྐྱེ་བ་མེད་པ་ཡི། སེམས་ཉིད་ཆོས་ཉིད་ཆོས་སྐུ་རུ། ཐེ་ཚོམ་སྦྲུལ་དུ་མ་ལུས་ན། བརྩེ་ཉིད་ཐབས་ཀྱིས་དོན་མི་འགྲུབ། ཟེར་ཨ་ནི་སྦེ་གསུངས་སྦེ་བྱོན་སོ་ཡི་ཟེར་མས། ད་ཆོས་ཉིད་སྐྱེ་བ་མེད་པའི་གི་ངང་ལུ་ཏེ་དེ་ལུ་ཐེ་ཚོམ་ཟ་སྡོདཔ་འདྲཝ་འབད་བ་ཅིན་ཏེ་ད་ཨ་ནི་ཐེ་ཚོམ་གྱི་མནོ་བསམ་དེ་གིས་དོན་དག་ག་ནི་མི་འགྲུབ་ཟེར་ད་ཨ་ནི་སྦེ་གསུངས་ཏེ་སྦེ་བྱོན་སོ་ཡི་ཟེར་མས། ད་མར་པ་གིས་ནཱ་རོ་པ་འཚོལ་ཏེ་སྦེ་ཟླཝ་ལྔ་པ་གི་སྐབས་ལུ་ཏེ་ནཱ་རོ་པའི་གི་ཞལ་ཅིག་འདི་མཇལ་བྱུང་མས། དེ་འབདཝ་ད་ཏེ་མར་པའི་གི་ཐུགས་ལུ་ཞེན་ཆགས་ཅིག་སྐྱེ་དགོ་ཨིན་པས། ད་ཨ་ནི་སྐྱེཝ་ད་ལུ་ཏེ་ནཱ་རོ་གིས་ད་འཇའ་ཚོན་ལྟ་བུ་ཞེན་མེད་ལུ། ངོས་བཟུང་མེད་པར་མ་ཤེས་ན། དམུས་ལོང་ལྟད་མོ་ལྟ་བ་བཞིན། དེ་དོན་རིག་པ་ག་ལ་འགྱུར་ཟེར། ད་འཇའ་ཚོན་ནམ་མཁའ་གི་འཇའ་བཟུམ་སྦེ་གི་ཞེན་པ་མེད་པའི་གི་ལུས་འདི་ལུ་ཏེ་ད་ངོས་བཟུང་མེདཔ་ཨིནམ་ཧ་མ་གོ་བ་ཅིན་ཏེ་དེ་ལས་མིག་ཏོ་ཞརཝ་དེ་གིས་ཏེ་ལྟདམོ་ལྟ་དོ་བཟུམ་སྦེ་དེ་གི་དོན་དག་ག་ཏེ་ལུ་རྟོགས་ཚུགས་ནི་ཟེར། མིག་ཏོ་ཞརཝ་དེ་གིས་ལྟདམོ་ལྟ་བ་ཅིན་ལྟདམོ་ད་ལེགས་ཤོམ་ཡོད་ག་མེད་ག་མི་ཤེས། ཨ་ནི་བཟུམ་སྦེ་ཏེ་དེ་གི་དོན་དག་རྟོགས་མི་ཚུགས་ཟེར་གསུངས་ཏེ་སྦེ་བྱོན་སོ་ཡི་ཟེར། མར་པ་གིས་ནཱ་རོ་པ་འཚོལ་ཏེ་སྦེ་ཏེ་ཟླཝ་དྲུག་པ་གི་སྐབས་ལུ་ཟླཝ་དྲུག་པ་ནང་ལུ་ཏེ་དེ་ལུ་འཚོལ་ཟླཝ་དྲུག་པ་འགྱོ་འགྱོཝ་མས། ད་ཨ་ནི་ལུ་འཚོལ་བའི་སྐབས་ལུ་ཏེ་མར་པའི་གི་ཉམས་ལུ་ད་བྱེམ་སྟོངམ་ཅིག་གི་ནང་ལུ་ཏེ་ནཱ་རོ་པ་ནང་ལུ་བཞུགས་པའི་གི་སྣང་བ་ཤར་ཤརཝ་མས། དེ་ལས་དེ་ནང་ལུ་ཏེ་དེ་ལུ་གསོལཝ་བཏབ་སྲས་ཀྱི་མཎྜལ་ཕུལ་ཏེ་སྦེ་ཆོས་ཞུཝ་ད་ལུ་ནཱ་རོ་པ་གིས་མར་པ་ལུ་སྣང་སྲིད་གདོད་ནས་དག་པ་ལ། ཆོས་ཉིད་མཎྜལ་མ་ཕུལ་ན། ཞེན་བྱེད་རིན་ཆེན་མཎྜལ་གྱིས། ཆོས་ཀྱི་སྒྲོ་འདོགས་མ་ཆོད་དམ་ཟེར། ད་ཨ་ནི་སྦེ་གསུངས་གསུངསམ་ཨིན་པས། ད་སྣང་སྲིད་ཀྱི་ཆོས་ག་ར་གདོད་ནས་ཧེ་མ་ལས་ར་ཏེ་ད་དག་པ་བདེན་པ་མེད་པ་ཨིན། ད་དེ་བཟུམ་མའི་གི་ཆོས་ཉིད་ཀྱི་མཎྜལ་འདི་མ་ཕུལ་འགྱོ་བ་ཅིན་ད་ཞེན་པ་དང་བཅས་པའི་སྒོ་ལས་སྦེ་ཏེ་རིན་པོ་ཆེ་གི་མཎྜལ་ཕུལ་འགྱོ་བ་ཅིན་ད་འཇིག་རྟེན་ཆོས་བརྒྱད་ཀྱི་ཏེ་ད་འདྲོག་སའི་འཇིག་རྟེན་ཆོས་བརྒྱད་ཀྱི་ལྕགས་ཐག་ནང་ལུ་ཏེ་ཚུདཔ་ཨིན་པས་ཟེར། འཇིག་རྟེན་ཆོས་བརྒྱད་ཀྱི་ལྕགས་ཐག་ནང་ལུ་ཚུདཔ་མེན་ན་ཟེར་ད་ཨ་ནི་སྦེ་གསུངས་ཏེ་སྦེ་བྱོན་སོ་ཡི་ཟེར། མར་པ་གིས་ནཱ་རོ་པ་ཏེ་ཟླཝ་ད་འཚོལ་ཏེ་སྦེ་ཟླཝ་བདུན་འགྱོ་འགྱོཝ་མས། ཨ་ནིའི་སྐབས་ལུ་ཏེ་མར་པའི་གི་ཉམས་ནང་ལུ་ཏེ་བྱག་ཕུག་ཅིག་ནང་ལུ་མི་རོ་ཅིག་གིས་ཏེ་ཕོཝ་བཀག། མི་རོ་དེ་གིས་ཐོད་པ་སྤོག་སྟེ་སྦེ་ད་ཀླདཔ་དང་རྒྱུ་མ་འདི་ཚུ་དང་ཏེ་དེ་ལས་ད་ཨ་ནི་རྩིབམ་འདི་ཚུ་སྤོག་སྟེ་སྦེ་ཏེ་ནཱ་རོ་པ་གིས་བཞེས་ཏེ་ནུག་ཟེར་མས། ཨ་ནི་བཟུམ་མའི་གི་ཉམས་སྣང་བྱུང་བྱུངམ་ཨིན་པས་མར་པ་ལུ། མར་པ་གིས་ནཱ་རོ་པ་ལུ་གསོལཝ་བཏབ་སྟེ་སྦེ་ཏེ་གདམས་ངག་ཞུཝ་ད་ལུ་ད་ཨ་ནི་ནཱ་རོ་པ་གིས་ད་མི་དེ་གི་ཕོཝ་ནང་ལས་ད་ང་བཅས་རུ་ཏོ་གི་རྩིབམ་བཟུམ་ཏེ་དེ་ལས་བྱིནམ་ཨིན་པས་ཟེར་མས། དེ་བྱིནམ་ད་ལུ་མར་པ་ཏེ་ད་ཁམས་ལོག་སྟེ་སྦེ་ཏེ་མ་ཟཝ་ཨིན་པས། མ་ཟཝ་ད་ལུ་དེ་ལས་ནཱ་རོ་གིས་བདེ་བ་ཆེན་པོའི་སྣོད་ཆུད་དུ། བདེ་ཆེན་ལོངས་སྤྱོད་རོ་སྙོམས་དག། བདེ་བ་ཆེན་པོ་མ་སྤྱད་ན། བདེ་ཆེན་ལོངས་སྤྱོད་འབྱུང་མི་འགྱུར་རོ་ཟེར། ད་བདེ་བ་ཆེན་པོའི་གི་སྣོད་ནང་ལུ་བདེ་བ་ཆེན་པོའི་གི་ལོངས་སྤྱོད་འདི་ཚུ་ལོངས་མ་སྤྱད་པ་ཅིན་ད་བདེ་བ་ཆེན་པོའི་གི་ལོངས་སྤྱོད་མི་འབྱུང་ཟེར་ཨ་ནི་སྦེ་གསུངས་ཏེ་སྦེ་ཤ་འདི་ཏེ་དེ་ལས་ཕྱག་གིས་ཨ་ནི་སྦེ་སྤྲུགས་འབད་ཞིནམ་ལས་བྱོན་སོ་ཡི་ཟེར། དེ་ལས་ནཱ་རོ་པ་བྱོན་ཚརཝ་ད་ལུ་མར་པ་གིས་ཨ་ནི་མིའི་ཕོཝ་བཀག་བཀག་པའི་གི་རོ་འདི་བལྟཝ་ད་ལུ་ག་ཅི་ཡང་མིན་འདུག་ཟེར་མས། རོ་ཡང་མིན་འདུག་ཟེར་མས། ཏེ་ད་རོ་འདི་ནང་ལས་ཏེ་ཨ་ནི་ག་ཅི་ད་ཕོཝ་གི་ཤ་དང་ཨ་ནི་བཟུམ་ཏོག་ཏོ་ཅིག་ཏེ་འདུག་ཟེར་མས། ཕར་རྡོ་འདྲཝ་ཨ་ནི་ཅིག་ཁར་བུད་དེ་སྦེ་སྡོད་དེ་ཨིན་པས། ཕར་རེག་སྟེ་སྦེ། ད་ཨ་ནི་མར་པ་གིས་ཅིག་བདའ་བལྟཝ་ད་ལུ་ཏེ་གནམ་མེད་ས་མེད་རོ་ཕུན་སུམ་ཚོགས་ཏོག་ཏོ་རོ་ཞིམ་ཏོག་ཏོ་བྱུང་ཡི་ཟེར་མས། དེ་ལས་མར་པའི་གི་ཐུགས་ལུ་ཏིང་ངེ་འཛིན་འདི་ཚུ་སྐྱེས་ཡི་ཟེར་མས། དེ་ལས་དོ་རུང་ད་མར་པ་གིས་ནཱ་རོ་པ་ད་འཚོལ་ཏེ་སྦེ་ཟླཝ་བརྒྱད་པའི་གི་སྐབས་ལུ་འཚོལ་བའི་སྐབས་ལུ་ད་མར་པའི་གི་ཉམས་སྣང་ལུ་ ད་ནཱ་རོ་མཇལ་ཏེ་སྦེ་རྟིང་བདའ་འགྱོཝ་ད་ལུ་བདའ་མ་ཚུགས་ཟེར་མས། ཡུདཔ་ཅིག་ལས་ཏེ་ད་མར་པ་ད་ནཱ་རོ་པའི་རྟིང་བདའ་འགྱོ་སྟེ་སྦེ་འུ་སྡུག་སྟེ་སྦེ་ཐང་ཆད་ར་ཆདཔ་ད་ལུ་ཏེ་ནཱ་རོ་པ་བཞུགས་ཏེ་ནུག་ཟེར་མས། དེ་ལས་མར་པ་གིས་ཏེ་ནཱ་རོ་ལུ་གསོལཝ་བཏབ་གདམས་ངག་ཞུཝ་ད་ལུ་ཆོས་ཉིད་འོད་གསལ་བྱ་བྲལ་དང་། འགྲོ་འོང་མེད་པར་མ་གྱུར་ན། རི་དྭགས་སྨིག་རྒྱུ་རྙོག་པ་བཞིན། དོན་མེད་ཐང་ལ་མི་འཁྱམ་མམ་ཟེར་ཏེ་ད་མར་པ་ལུ་ནཱ་རོ་པ་གིས་ཨ་ནི་སྦེ་གསུངས་མས་ཟེར། ཏེ་ནཱ་རོ་གིས་མར་པ་ལུ་ཏེ་ལོ་རྒྱུས་གཞན་དང་གཞན་དག་པ་ཅིག་གསུངས་པའི་གི་སྣང་བ་འདི་ཚུ་ནཱ་རོ་གིས་ཨ་ནི་སྦེ་ད་མར་པ་ལུ་ལོ་རྒྱུས་གསུངས་པའི་གི་སྣང་བ་འདི་ཚུ་མར་པ་ལུ་ཤར་ཡི་ཟེར། ཏེ་ད་ཟླཝ་བརྒྱད་ཀྱི་རིང་ལུ་བླམ་མར་པ་གིས་ནཱ་རོ་ཏེ་མཚན་མ་ནངས་པ་ཕྱོགས་ཤར་ཕྱོགས་ཁ་ཐུག་ལུ་གནམ་མེད་ས་མེད་དཀའཝ་སྤྱད་དེ་སྦེ་འཚོལ་སོང་ཨིན་པས། ད་ཉིན་མ་ལྟོ་ཡང་ཐུགས་ལུ་མ་དྲན་མཚན་མོ་གཉིད་ཐུགས་ལུ་མ་དྲན་པར་ཏེ་ཨ་ནི་སྦེ་འཚོལ་བའི་སྐབས་ལུ་ཏེ་དངོས་སུ་མཇལ་ཡོད་པའི་ཉམས་སྣང་ལུ་མར་པ་ཁོ་ར་གི་ཉམས་སྣང་ལུ་ཏེ་ཨ་ནི་བཟུམ་སྦེ་བྱུང་བྱུངམ་ཨིན། བརྒྱད་ལངམ་ད་ལུ་ཏེ་མར་པ་གིས་ནཱ་རོ་འཚོལ་ཏེ་སྦེ་ཏེ་འཚོལ་ར་མ་ཐོབ་པར་ཟླཝ་བརྒྱད་ལངམ་པའི་སྐབས་ལུ་ཏེ་མར་པ་ཐུགས་གནམ་མེད་ས་མེད་སྐྱོ་སྟེ་སྦེ་ཏེ་དཔེ་ཆ་ཅིག་གཟིགས་སྦེ་བཞུགས་བཞུགསཔ་ཨིན་པས། ཏེ་དཔེ་ཆ་ཅིག་གཟིགས་སྦེ་བཞུགས་ཏེ་སྦེ་ཏེ་དེ་ལས་དེ་ཅིག་པ་ན་དོ་རུང་ཏེ་བླམ་ནཱ་རོ་པ་གནམ་མེད་ས་མེད་ཏེ་སེམས་བླམ་ནཱ་རོ་པ་གནམ་མེད་ས་མེད་མར་པའི་གི་ཐུགས་ལུ་དྲན་ཏེ་སྦེ་བཟོད་མ་ཚུགས་པར་ཏེ་དཔེ་ཆ་ལྟག་ཕྱོགས་སྦེ་བཀོ་བཞག་སྦེ་ཏེ་རི་མུན་པ་ཅན་ཟེར་མི་འདི་ནང་ལུ་ཏེ་ནགས་ཚལ་ནང་ལུ་མར་པ་གིས་ནཱ་རོ་འཚོལ་ཏེ་སྦེ་བྱོན་ཡི་ཟེར། ཏེ་འཚོལ་ཏེ་སྦེ་བྱོན་ཞིནམ་ལས་ཏེ་དེ་ལས་དེ་ནང་ལུ་ནོར་འཚོ་མི་ཅིག་ཡོད་དོ་མས། ཨ་ནི་ལུ་ཏེ་ནཱ་རོ་མ་མཐོང་ག་ཟེར་དྲིས་དྲིསཔ་ཨིན་པས། ཏེ་དྲིཝ་ད་ལུ་དེ་གིས་སླབ་ཨིན་པས་ཟེར་མས། བརླག་དགོ་ཟེར། ཏེ་དེ་ལས་མར་པ་གིས་དེ་འབད་བ་ཅིན་ཏེ་གསེར་བྱིན་གེ་ཟེར་གསེར་བྱིན་ཏེ་སྦེ་དྲིཝ་ད་ལུ་ད་ཨ་ཕ་རྡོ་འདི་ཁ་ལུ་ནཱ་རོ་པའི་གི་ཞབས་རྗེས་ཡོད་ཟེར་ཞབས་རྗེས་ཅིག་བསྟནམ་ཨིན་པས་ཟེར་མས། ཏེ་ནཱ་རོ་པའི་གི་ཞབས་རྗེས་འདི་མཇལཝ་ད་ལུ་བླམ་ནཱ་རོ་པ་དང་སྐུ་དངོས་མཇལ་རྒྱུ་ཡོད་ཀྱི་ཏེ་དགའ་བ་དང་སྤྲོ་བ་དཔག་ཏུ་མེདཔ་ཅིག་མར་པ་ལུ་བྱུང་ཡི་ཟེར་མས། ད་གིས་ནཱ་རོ་པ་ལུ་ཏེ་སེམས་ཀྱི་གཏིང་ལས་ར་དད་པ་དང་མོས་གུས་ཤུགས་དྲག་པོ་སྐྱེས་ཏེ་སྦེ་ཏེ་གསོལཝ་བཏབ་ད་ལུ་ཏེ་ནཱ་རོ་པའི་གི་ཐུགས་ཀྱི་སྤྲུལ་པ་ད་ཙན་དན་གྱི་སྡོང་པོ་ཡལ་ག་དང་ལོ་མ་གནམ་མེད་ས་མེད་རྒྱས་མི་ཅིག་གི་རྩེ་ལུ་ཏེ་ད་འཇའ་སྤུབས་ཏེ་སྦེ་ཨ་ནི་འཇའ་ཁ་དོག་ལྔ་ལྡན་ཏེ་སྤུབས་པའི་གི་ཁ་དོག་ལྔ་ལྡན་སྤུབས་པའི་གི་ནང་ལུ་ཏེ་ཙན་དན་གྱི་སྡོང་པོ་འདི་ལུ་རིས་མ་རིས་ཅིག་ཏེ་འཇའ་ཁ་དོག་ལྔ་ལྡན་སྤུབས་མི་འདི་ཙན་དན་གྱི་འདི་གི་སྡོང་པོ་ལུ་རིས་མ་རིས་ཅིག་སྦེ་ཡོད་དོ་མས། ཨ་ནི་ཙན་དན་གྱི་སྡོང་པོ་ལུ་རིས་མ་རིས་ཅིག་གི་ཏེ་ད་འཇའ་ཁ་དོག་ལྔ་ལྡན་སྤུབས་མི་འདི་གི་ནང་ཁོག་ནང་ལུ་ཏེ་བཅོམ་ལྡན་འདས་དགྱེས་པ་རྡོ་རྗེ་ཟེར་ཡི་དམ་དགྱེས་པ་རྡོ་རྗེ་ཨིན་པས། ཨ་ནི་ཡི་དམ་དགྱེས་པ་རྡོ་རྗེ་ལྷ་དགུ་ཡོད། ཨ་ནི་ད་སྐུ་མདོག་ཕྱག་མཚན་རྒྱན་ཆ་ལུགས་འདི་ཚུ་ཡོངས་སུ་རྫོགས་ཏེ་གསལ་ཏོག་ཏོ་སྦེ་ཏེ་དེ་ལས་དེ་ནང་ལུ་བཞུགས་ནུག་ཟེར་མས། ད་འདི་མར་པ་གིས་ཨ་ནི་མཇལ་རྒྱུ་ཨིན་པས། དེ་ལས་མར་པ་གིས་ཏེ་བླམ་ནཱ་རོ་པའི་གི་སྤྲུལ་པ་ཨིནམ་ཤེས་ཏེ་སྦེ་ཏེ་ཕྱག་འཚལ་མཆོད་པ་ཕུལ་གསོལཝ་བཏབ་ཅི་ཟེར་མས། མར་པ་གིས་ཨ་ནི་སྦེ་གསོལཝ་བཏབ་ད་ལུ་ད་ཡི་དམ་དགྱེས་པ་རྡོ་རྗེ་གི་ཡུམ་འདི་བདག་མེད་མ་ཟེར་ཞུཝ་ཨིན། ཨ་ནི་ཡུམ་བདག་མེད་མའི་ཐུགས་ཀ་ལས་ཏེ་ད་དགྱེས་པ་རྡོ་རྗེ་གི་སྔགས་ཏེ་ད་ང་བཅས་སྤུག་གི་དྲིལ་སྒྲོག་བཟུམ་སྦེ་ཏེ་སྤུག་གི་དྲིལ་སྒྲོག་གཞུ་མོ་བཟུམ་སྦེ་བྱུང་ཞིནམ་ལས་དེ་ལས་འོད་འཕྲོས་ཏེ་སྦེ་འོད་འདི་མར་པའི་གི་ཐུགས་ཀར་ཐིམ་སྦེ་ཏེ་སྐུ་ཡི་བྱིན་རླབས་དང་གསུང་གི་རྗེས་གནང་འདི་ཚུ་ཏེ་གནང་ཡི་ཟེར་མས། འདི་ཚུ་ཐོབ་ཅི་ཟེར་མས་མར་པ་གིས། ཨ་ནི་སྦེ་བྱུང་པའི་སྐབས་ལུ་མར་པ་གིས་ཏེ་པཎ་ཆེན་ནཱ་རོ་པའི་གི་ཏེ་དེ་ལས་ཐུགས་རྗེ་ཨིནམ་ཤེས་ཏེ་སྦེ་ཏེ་དེ་ལས་སེམས་ཁ་ལུ་ཐུགས་ལུ་གནམ་མེད་ས་མེད་དགའ་བ་ཅིག་བྱུང་ཡི། ཏེ་བླམ་ནཱ་རོ་པ་གནམ་མེད་ས་མེད་དྲན་ནི་འདི་གིས་ཏེ་དེ་ལས་ད་ང་བཅས་ར་བཤུམས་ཏེ་སྦེ་ངུ་སྟེ་སྦེ་སྐད་རྐྱབ་སྟེ་སྦེ་ངུ་ངུ་ཨིན་པས། ཏེ་ངུ་སྟེ་སྦེ་ཏེ་གསོལཝ་བཏབ་ད་ལུ་ཏེ་པཎ་ཆེན་ནཱ་རོ་པ་ད་སྐུ་ལུ་དུར་ཁྲོད་ཀྱི་རྒྱན་ཆ་འདི་ཚུ་གིས་བརྒྱན་སྦེ་ད་མར་པ་ལུ་ནཱ་རོ་པ་གིས་ད་ཕ་བུ་ཁྱོད་ཀྱི་གདོང་ཁ་ལུ་མཐོང་ཡི་ཟེར་ད་ཨ་ནི་སྦེ་ཞལ་དངོས་སུ་བསྟན་ཏེ་སྦེ་མཛད་གནང་ཡི། དེ་སྐབས་ལུ་བླམ་མར་པ་འདི་ནཱ་རོ་པ་གནམ་མེད་ས་མེད་ཐུགས་ལུ་དྲན་ཏེ་སྦེ་བཞུགས་ནི་འདི་གིས་ཏེ་མར་པ་གི་ཐུགས་ལུ་དགའ་བ་དང་སྤྲོ་བ་བསམ་གྱིས་མི་ཁྱབ་པ་བྱུང་སྟེ་སྦེ་ས་དང་པོ་ཐོབ་དོ་བཟུམ་གྱི་ཏེ་དགའ་སྤྲོ་བསམ་གྱིས་མི་ཁྱབ་པ་ཐོབ་ཅི་ཟེར། བླམ་མར་པ་ཏེ་ནཱ་རོ་པ་ལུ་ཏེ་དེ་ལས་ཤེས་ཏེ་སྦེ་ཏེ་གནམ་མེད་ས་མེད་ངུ་ད་ཡི་ཟེར་མས། བཤུམས་ད་ཡི་ཟེར་མས། དེ་ལས་ནཱ་རོ་པའི་གི་ཞབས་ཏེ་མར་པའི་གི་མགུ་ཏོ་ཁ་ལུ་ཏེ་བཀལ་ཏེ་སྦེ་ཏེ་སྐུ་གཟུགས་ཁ་ལུ་ཡང་ཏེ་ཕངས་བཏབ་སྟེ་སྦེ་འཁྱུད་ཅི་ཟེར་མས། ཏེ་དེ་ལས་སྦེ་མར་པ་ཏེ་དྲན་མེད་ཡར་སོ་ནུག་ད། མི་ལས་ལངས་པའི་སྐབས་ལུ་མར་པ་གིས་ནཱ་རོ་ལུ་ཏེ་གསེར་འདི་ཚུ་ཕངས་པ་མེད་པར་མཎྜལ་སྦེ་བཀལ་ཏེ་སྦེ་ཕུལ་ཡི་ཟེར། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་། དམ་པ་སྐུ་གཉིས་ཐོབ་པར་ཤོག།